ནི་སྦེ་ཏེ་ད་ཡར་ལས་མར་ཏེ་ང་བཅས་ར་གནམ་ལྕགས་ཕབ་སྟེ་ཨ་ནི་འདི་ཚུ་འབད་རུང་ཡང་ཏེ་དཔལ་ལྡན་འབྲུག་པ་རིན་པོ་ཆེ་ལུ་ཐུགས་ཡ་ང་བ་དང་བག་ཚ་བ་ག་ནི་མེད། ད་ཨ་ནི་སྦེ་འབད་སྦེ་ཏེ་ནེ་ཅིག་སྦེ་ཏེ་ད་ཁོང་ར་ཏེ་ད་ཤངས་འབའ་ར་བ་གི་བརྒྱུད་འཛིན་བླམ་གྲྭ་བུ་སློབ་འདི་ཚུ་གཡུས་ཐོན་ཏེ་གི་འགྱོ། ཏེ་ཁོང་འགྱོ་ཚར་གྱི་ཤུལ་ལུ་ཏེ་དགོན་མང་འདུས་ཁ་གི་ཞལ་ངོ་གིས་ཏེ་གཙོས་པའི་གི་དེ་ལས་ཕར་ང་བཅས་ར་ག་ཅི་ལོ་དགོན་ཚེ་ཕུག་གི་ཁ་ཐུག་ཡོད་པའི་ད་ང་བཅས་ར་དགོན་ཤ་རི་ཟེར་སླབ་མས་སྨོ། ད་ཨ་ནི་འདི་ཚུ་གིས་ཏེ་ཆ་མཉམ་ར་ཏེ་ད་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་བཅར་ཏེ་གི་སྦེ་ཏེ་དཔལ་འབྲུག་པའི་སྦྱིན་བདག་སྦེ་ཁས་བླངས་ཞུ། ཏེ་དབང་ཡོན་འདི་ཚུ་ཕུལ་འབད་ནི་འདི་གིས་ཏེ་ཨ་ནཱ་ལས་སྦེ་ཏེ་ང་བཅས་ར་དཔལ་ལྡན་འབྲུག་པའི་གི་མངའ་འོག་ལུ་ཚུད་དེ་གི་སྦེ་ཏེ་དཔལ་ལྡན་འབྲུག་པའི་སྦྱིན་བདག་སྦེ་ཐོ་བཀོད་གནང་ཡི་ཟེར་མས་པ། ད་ཨ་ནི་དཔལ་འབྲུག་པ་རིན་པོ་ཆེ་ཡར་ཚེ་ཕུག་ཏེ་མ་ར་ཏི་ཀ་གི་སྒྲུབ་གནས་ནང་ལུ་ཏེ་བཞུགས་པའི་གི་སྐབས་ལུ་ད་ཨ་ནཱ་ལུ་དེ་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ཞལ་འདི་ཚུ་གཟིགས། ཏེ་དེ་ལས་སྦེ་ཏེ་ད་ང་བཅས་ར་དཔལ་ལྡན་འབྲུག་པའི་གི་བསྟན་པ་འདི་མ་འོངས་པ་ནང་ལུ་ཏེ་ད་ལྷོ་ལུང་པའི་གི་རྒྱལ་ཁབ་འདི་ནང་ལུ་མཐའ་རྒྱས་བྱུང་ནི་གི་ལུང་བསྟན་འདི་ཚུ་ཏེ་ལེགས་ཤོམ་སྦེ་ར་ཐོབ་ཐོབ་ཨིན་མི་གི་ལོ་རྒྱུས་འདུག་ལགས། ད་ཨ་ནི་སྦེ་འབད་དེ་ལས་སྦེ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་དགོན་ཚེ་ཕུག་ལས་མར་ལོག་སྟེ་གི་སྦེ་ཏེ་ད་ནཱ་ལས་ཚུར་ཏེ་ད་ཆུ་སྦུག་ཤེལ་རྔ་ནང་དེ་ལས་གླིང་མོ་ཁ་ཨ་ནི་འདི་ཚུ་ནང་བྱོན། ཏེ་ད་དེ་ཁར་རྫོང་བཞེངས་ནི་གི་ས་ཁྲ་གཟིགས་པའི་སྒང་ཨིན་མས། ཏེ་བྱོན་མི་གི་ཞོར་ཁ་ལུ་ཏེ་ད་སྦྱིན་བདག་འདི་ཚུ་གིས་ཆ་མཉམ་གྱིས་དཔལ་འབྲུག་པའི་གི་ཞབས་ས་ལུ་བཅར། དེ་ལས་ཏེ་ཆོས་ལུང་དབང་ལུང་འདི་ཚུ་ཆོས་ཀྱི་འབྲེལ་བ་འདི་ཚུ་ཞུ། ཁོང་ར་ཡང་ཏེ་དཔལ་ལྡན་འབྲུག་པའི་གི་སྦྱིན་བདག་སྦེ་འབད་ནི་སྦེ་ཏེ་ཁས་བླངས་འདི་ཚུ་ཏེ་ཞུ། དབང་ཡོན་འདི་ཚུ་ཕུལ་ཕུལ་སྦེ་ཏེ་ད་རིམ་པ་བཞིན་དུ་སྦེ་ཏེ་མར་སྤུ་ན་ཁ་ལུ་ལྷོད་ལྷོདཔ་མས། ཏེ་སྤུ་ན་ཁ་ད་རེས་རྫོང་བཞེངས་སའི་ཨ་ནཱ་ལྷོདཔ་ད་ཏེ་དེ་སྒང་ལས་ར་དེ་ནང་ལུ་ཧེ་མ་ཏེ་རྫོང་ཆུང་གི་ལྷ་ཁང་འདི་ཧེ་མ་ལས་འདུག་པ་ཏེ་སྨོ་ཤིག། དུས་རབས་15པའི་ནང་ལས་ཏེ་ང་བཅས་ར་པཎ་ཆེན་ནགས་ཀྱི་རིན་ཆེན་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་སྐུ་གོང་མ་རྒྱལ་དབང་རྗེ་གི་རྩ་བའི་བླ་མ་ཨིན། ད་ཨ་ནི་སྦེ་བཞུགས་པའི་སྒང་ལས་ཀྱི་མས། ད་ཨ་ནི་གིས་བཞེངས་བཞེངས་མི་གི་ཏེ་ད་སྤུ་ན་ཁ་རྫོང་ཆུང་གི་ལྷ་ཁང་འདི་ཏེ་རྫོང་ཆུང་ཟེར་མི་འདི་ལོག་ཤུལ་ཤུལ་ལས་སླབ་མས་སྨོ། ཚུར་རྫོང་སྦོམ་རྐྱབ་ཞིནམ་ཏེ་ཕར་གྱི་འདི་ལུ་རྫོང་ཆུང་ཟེར། ཏེ་ཧེ་མ་ཏེ་པཎ་ཆེན་ནགས་ཀྱི་རིན་ཆེན་གྱི་ལྷ་ཁང་ཟེརཝ་མ་གཏོགས་ཅིག་པོ་རྫོང་ཆུང་ཟེརཝ་མི་འོང་པ་ཏེ། ད་ཨ་ནི་སྦེ་འབད་འབད་ད་ཨ་ནི་ལྷ་ཁང་ནང་ལུ་གནས་གཟིགས་འདི་ཚུ་གནང་། ད་ཨ་ནཱ་ལུ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་ད་ཨ་ནཱ་ལུ་གཟིགསཔ་ད་ལུ་དེ་ལས་ད་ཨ་ནཱ་ལུ་ལྷ་ཁང་ནང་ལུ་ཏེ་བཞུགས་བཞུགསཔ་ཨིན་རུང་འདྲ། ལ་ལུ་ཅིག་གི་རྣམ་ཐར་ལ་ལུ་ཅིག་ནང་ལུ་ཏེ་གུར་ཕུབ་ད་ཨ་ནི་རྫོང་ཆུང་ལྷ་ཁང་གི་སྐོར་ར་རྐྱབ་སྟེ་གི་སྦེ་ད་ཨ་ནཱ་ལུ་བཞུགས་པའི་གི་ལོ་རྒྱུས་ཨིན་པས། ད་ང་ལྟ་རུང་གུར་ཕུབ་སྟེ་གི་བཞུགས་བཞུགསཔ་མེན་ན་མནོ་ཅིག་ཡོད་ལགས། ང་རའི་གི་སེམས་ཁ་ལུ་ཏེ་ཕྱག་ཞུ་མི་དང་ལེ་ཤ་འབད་འབདཝ་ད་སྨོ་ཤིག། ད་ག་དེ་སྦེ་ར་བཞུགས་ཨིན་རུང་ཁྱད་མིན་ནུག། ད་ཨ་ནཱ་ལུ་བཞུགསཔ་ད་ལུ་ད་ཨ་ནི་ཏེ་ད་ཨ་ནི་གི་ད་ལྟོ་སྤུ་ན་ཁ་རྫོང་བཞེངས་ས་འདི་ཏེ་ཕར་གཡས་ཁ་ཐུག་ལས་མར་ཕོ་ཆུ་གཡོན་ཁ་ཐུག་ལས་མར་མོ་ཆུ་གཡོན་མ་ཏེ་ད་ཕོ་ཆུ་གཡས་སྐོར་རྐྱབ་ས་ལོ་མོ་ཆུ་གཡོན་སྐོར་རྐྱབ་ས་ཟེར་ང་བཅས་ར་ཏེ་ད་དགེ་སློང་གཞོན་པའི་ཟླཝ་གི་ཨ་ནཱ་ཡོད་དོ་བཟུམ་སྦེ་མས་སྨོ། ཏེ་ད་ག་ཅི་ལོ་ཧུམ་པ་གསེར་ཏོག་བཀལ་ས་ལོ་ཚལ་ལུ་མཎྜལ་ཕུལ་ས་ལོ་ངང་ལག་བཞེངས་དགོ་ས་ལོ་ཟེར་སླབ་དོ་བཟུམ་སྦེ་ད་ཨ་ནི་ཏེ་ས་འདི་གཟིགསཔ་ད་ལུ་དེ་ལས་ཏེ་གཞན་དང་མ་འདྲཝ་ཅིག་ཏེ་ད་དང་ཕུ་རྫོང་ཟེར་མི་འདི་ཨ་ནི་བཙན་ཏོག་ཏོ་ཅིག་དགོ་པས་ཏེ། ད་ཨ་ནི་སྦེ་འབདཝ་ད་ལུ་ཏེ་གཡས་ལས་ཆུ་གཡོན་ལས་ཆུ་འབདཝ་ད་ག་དེམ་ཅིག་སྦེ་དམག་འདི་ཚུ་འོང་སྟེ་འབད་ས་ཅིག་རུང་ད་ཆུ་ཡོདཔ་ལས་ཟམ་རྐྱབ་དགོ་སྨོ། ཏེ་དམག་འདི་ཚུ་འོང་པ་ཅིན་ཟམ་ཐུག་བཀོ་ད་པ་ཅིན་ཏེ་ང་བཅས་ར་ཚུར་འཛུལ་ནི་གི་གོ་སྐབས་ཡང་མིན་ནུག། དེ་ཨིན་ན་ཏེ་ཉིད་ལས་ཁག་ཆེ་ཤོས་ར་ཏེ་གཏེར་སྟོན་རྡོ་རྗེ་གླིང་པའི་གི་གཏེར་ལུང་ལས་ཏེ་ད་ཆུ་གཉིས་བར་དུ་འབྲུག་པའི་སྲོག་རྫོང་ཆགས་ཟེརཝ་ད་ལུ་ཏེ་ད་སྲོག་རྫོང་གཉིས་པ་འདི་ཏེ་དང་པ་འདི་ཡར་ལྕགས་རི་ཆགས་ཆགསཔ་སྨོ། ད་ཨ་ནི་ད་ལྟེ་བ་ངོ་མ་འདི་ཕར་སྤུ་ན་ཁ་ཆགསཔ་ད་ལུ་ཆུ་གཉིས་ཀྱི་བར་དུ་ལུ་ཏེ་དཔལ་ལྡན་འབྲུག་པའི་གི་སྲོག་རྫོང་ཆགས་ནི་གི་ལུང་བསྟན་དེ་གིས་མ་དོ་བར་ཏེ་ང་བཅས་ཨོ་རྒྱན་གུ་རུ་རིན་པོ་ཆེ་གིས་ཁ་གསལ་ཏོག་ཏོ་སྦེ་རི་བོ་གླང་ཆེན་འགྱིང་འདྲའི་སྣ་སྟེང་ན། སྐྱེས་བུ་རྣམས་ཀྱི་ཞལ་གྱི་མཚན་ཆེན་བྱོན་ཟེར། ཏེ་ད་ཨ་ནི་གི་རི་འདི་ད་ལྟོ་བྱི་ལི་སྒང་གི་རི་འདི་གི་ཏེ་མཇུག་འདི་ཡར་ར་ལུང་གི་རི་ཨིན་ཟེར་མས། བོད་ར་ལུང་ལས་སྦེ་ཨ་ནི་ཏེ་རི་བདའ་སྟེ་གི་འོང་པ་ཅིན་ཨ་ནི་རི་མཇུག་འདི་ཏེ་ང་བཅས་ར་མར་ཏེ་བྱི་ལི་སྒང་འདི། ཏེ་ཨ་ནི་བྱི་ལི་སྒང་གི་ལྷ་པ་གི་སྣ་འདི་ཏེ་ང་བཅས་ར་སྤུ་ན་རྫོང་ཆགས་ས་གི་ཏེ་ད་ཐང་བཟོ་དང་ད་ནཱ་ལས་མར་གྱི་ས་ཆ་འདི་ཨིན་མས་སྨོ་ཤིག། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་ཧེ་མ་ལས་ར་ཏེ་ཡར་ར་ལུང་གི་གདན་ས་འདི་ལུ་ཡང་ཏེ་ད་མ་འོངས་པ་ནང་ལུ་རྟག་པ་བརྟན་པ་མེད། ཏེ་ཡར་གྱི་གདན་ས་གི་ཚབ་མ་ཏེ་རང་བྱུང་ཁརྶ་པཱ་ཎི་བཞུགས་ས་གི་འཕགས་པ་སྤྱན་རས་གཟིགས་ཀྱི་ཕོ་བྲང་ཏེ་ད་ཅིག་ཏེ་མ་འོངས་པ་ལུ་ཨ་ནཱ་ཆགས་ནི་གི་ལུང་བསྟན་འདི་ཧེ་མ་ལས་ར་ཡོདཔ་ཨིན་མས་པ། ད་ཨ་ནི་འདི་ཚུ་ལུ་གཟིགས་ཏེ་གི་སྦེ་དེ་ལས་ཏེ་ཨ་ནི་ཏེ་ད་དེ་གི་རི་འདི་ཚུ་གི་དབང་དུ་བཏང་སྟེ་འབད་ས་ཅིག་རུང་རི་མཇུག་འདི་ཡར་ར་ལུང་ལུ་སྦེ་མེན་རི་མགུ་འདི་ཏེ་མཇུག་འདི་ཏེ་མར་བྱི་ལི་སྒང་གི་ད་ཨ་ནི་གི་ནང་ལུ་ཏེ་ད་ང་བཅས་ར་གཙོ་བོ་འདི་ཏེ་དཔལ་ལྡན་འབྲུག་པའི་ཆོས་སྲིད་གཉིས་ཀྱི་ལྟེ་བ། དེ་ལས་འཕགས་པ་སྤྱན་རས་གཟིགས་རང་བྱུང་ཁརྶ་པཱ་ཎི་བཞུགས་ས་གི་ཏེ་རི་བོ་པོ་ཏ་ལའི་ཞིང་ཁམས་གྲུ་འཛིན་གཉིས་པ་ཟེར་སླབ་དགོ་མི་འདི་ཨ་ནི་མས། ཕ་གི་འདི་ཏེ་ད་སྤྱན་རས་གཟིགས་བཞུགས་པའི་གི་ཞིང་ཁམས་འདི་ལུ་ཏེ་རི་བོ་གྲུ་འཛིན་ཟེར་སླབ་ཨིན། ད་ཨ་ནི་སྤྱན་རས་གཟིགས་བཞུགས་པའི་གི་ཞིང་ཁམས་དང་པོ་རི་བོ་གྲུ་འཛིན་དང་པོ་འདི་ཏེ་ད་ང་བཅས་ར་རྒྱ་གར་ལྷོ་ཕྱོགས་ལུ་ཡོད་པའི་གྲུ་འཛིན་གཉིས་པ་ཟེར་སླབ་དགོ་མི་འདི་ད་ཨ་ནི་མས། ད་ཨ་ནི་འཕགས་པ་སྤྱན་རས་གཟིགས་རང་བྱུང་ཁརྶ་པཱ་ཎི་བཞུགས་པའི་གི་ཞིང་ཁམས་ ཏེ་ད་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་དང་བཅས་པ་ཆ་མཉམ་ར་བཞུགས་སའི་གི་གནས་གཞི། ཏེ་ང་བཅས་ར་གི་ཆོས་སྲིད་གཉིས་ཀྱི་ལྟེ་བ་གི་རྫོང་འཕགས་པའི་དགེ་འདུན། ཏེ་ད་འདུས་པའི་གི་སྡེ་དེ་དག་ཐམས་ཅད་བཞུགས་ས་གི་ཏེ་ཀུན་དགའ་ར་བ། ལུགས་གཉིས་འཁོར་ལོ་བསྒྱུར་བའི་གི་རྒྱལ་ས། དཔལ་འཁོར་ལོ་སྡོམ་པའི་གི་བདེ་མཆོག། དཔལ་ད་བདེ་མཆོག་འཁོར་ལོ་སྡོམ་པའི་གི་ཕོ་བྲང་། ཏེ་ད་འོག་མིན་གྱི་སྟུག་པོ་བཀོད་པའི་གི་ཞིང་དང་ཁྱད་པར་མེདཔ་ཅིག་ད་ཨ་ནཱ་ལུ་བཞེངས་ནི་ཨིན་ཟེར། ད་ཨ་ནཱ་ད་ཐུགས་ཐག་བཅད་གནང་གནངམ་ཨིན་པས། ད་ཨ་ནི་ཐུགས་ཐག་བཅད་གནང་སྦེ་སྦེ་དེ་ལས་ད་དེ་ནང་ལུ་ད་རྫོང་བཞེངསམ་ད་ལུ་ད་བཟོ་བོ་ཅིག་ད་ང་བཅས་ར་ཁྱིམ་སྦ་གུ་ཅིག་རྐྱབ་ནི་མེན་པས་སྨོ། ད་ཨ་ནི་རྫོང་སྦོམ་ཆུང་བཞེངས་དགོཔ་ད་ལུ་བཟོ་བོ་ཅིག་ག་དྲག་ག་ཟེརཝ་ད་ལུ་ཏེ་ཡར་སྤུ་ན་ཁ་ཡར་བ་གླིང་ལས་ཡོད་མི་གི་བཟོ་བོ་ཅིག་ད་ཁོ་རའི་མིང་ངོ་མ་འདི་མིན་ནུག། བཟོ་བོ་བ་གླིང་ཟེར་ར་སླབ་མས། ཁོ་རའི་མིང་ངོ་མ་ཅིག་འདི་ཡོད་དོ་འོང་མས་ཏེ། རྣམ་ཐར་ཚུ་ནང་མ་ཚུདཔ་མས། ཏེ་བ་གླིང་ཟེར་མི་འདི་ཁོ་གི་ཡུལ་གྱི་མིང་མས་པ་ཏེ་སྨོ་ཤིག། ཏེ་ཡར་བ་གླིང་ལས་ཏེ་ད་བཟོ་བོ་ཨ་ནི་ལགཔ་ཙ་ཡོད་ཟེར་གོ་སྟེ་ད་ཨ་ནི་བཟོ་བོ་འདི་འབོ་བར་བཏང་། ད་ཨ་ནི་བཟོ་བོ་འདི་འབོ་བར་བཏངམ་ད་ལུ་བཟོ་བོ་བ་གླིང་པ་གིས་ཏེ་མར་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་ཏེ་ཞབས་སར་བཅརཝ་ད་ལུ་ཕྱག་མཇལ་ཏེ་དེ་ལས་ཏེ་ཨོམ་ཟོ་གང་དང་བྱི་བང་ཆུ་གང་ཨིན་མས་ཟེར་མས། ད་ཨ་ནི་ང་བལྟ་བ་ཅིན་བྱི་ཚོགས་པའི་གི་ནམ་དུས་ཏེ་གནམ་བྱཱར་ཕོགཔ་མས་ཏེ་ཨིན་མས། ད་ཨ་ནེམ་ཅིག་ཁར་ཨིན་དོ་མས་ཏེ་སྨོ་ཤིག། དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གནམ་མེད་ས་མེད་ཀྱི་ཕྱག་མཇལ་འདི་ལུ་ཐུགས་མཉེས། པའོ་ཁྱོད་ཀྱི་ཏེ་ཕྱག་མཇལ་འདི་གིས་ཏེ་ད་རིས་རྟེན་འབྲེལ་བཟང་ཡི་ཟེར། ཏེ་ད་ཨོམ་ཞོ་གང་ཟོ་གང་ཕུལ་མི་འདི་གིས་བསྟན་པ་འདི་ཨོམ་གྱི་ཞོ་བཟུམ་སྦེ་ཆགས་ནི་ཨིན་མས་ཟེར། བྱི་བང་ཆུ་གང་ཕུལ་མི་འདི་གིས་དགེ་འདུན་འདུས་པའི་གི་སྡེ་འདི་ཚུ་བྱི་བཟུམ་སྦེ་གོང་དུ་འཕེལ་ནི་ཨིན་མས་ཟེར། རྟེན་འབྲེལ་བཟང་ཡི་ཟེར་གསུངས་ཏེ་གི་སྦེ་ཏེ་གནམ་མེད་ས་མེད་ཀྱི་ཐུགས་མཉེས། ཏེ་ང་བཅས་ར་འགོ་དང་པ་གི་རྟེན་འབྲེལ་འདི་ལུ་ཁག་ཆེ་བ་ཏེ། དེའི་ནང་དེ་ཉིད་ལས་ང་བཅས་ར་དཔལ་འབྲུག་པ་རིན་པོ་ཆེ་ཟེར་མི་འདི་ཚུ་འབྲུག་རྟེན་འབྲེལ་ལུ་མངའ་བརྙེས་པ་ཟེར་སྨོ། ད་ཨ་ནི་སྦེ་ཨིན། ད་ཨ་ནི་སྦེ་འབད་ནི་འདི་གིས་ཏེ་ད་ཨ་ནི་ལས་སྦེ་ཏེ་ད་བཟོ་བོ་འདི་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་གི་སྐུ་མདུན་ལུ་ཏེ་ཉལ་བཅུག། གཉིད་ལམ་སྒུག་བཅུག། ཏེ་ད་གཙོ་བོ་འདི་དཔལ་འབྲུག་པ་རིན་པོ་ཆེ་གིས་ཏེ་ཏིང་ངེ་འཛིན་གྱིས་བྱིན་གྱིས་བརླབཝ་མས་ཏེ་སྨོ་ཤིག་ལགས། ཏེ་ད་རེས་བཟུམ་སྦེ་ཏེ་ང་བཅས་ར་ཨར་ཀི་ཊེཀ་ལོ་ཨ་ནི་བཟུམ་ཟེར་ག་ནི་ཡང་མིན་འདུག། ཏེ་ག་ཡ་ར་དང་ཕུ་ཏེ་བཟོ་བོ་གཅིག་གིས་འབད་དགོཔ་ད་ལུ་ཏེ་ད་བཟོ་བོ་བ་ལི་པའི་ཏེ་ཧེ་མ་དེ་བཟུམ་བཞེངས་བཞེངསམ་ག་ཏེ་མི་འོང་། ཏེ་དེ་སྒང་ང་བཅས་ཀྱི་འབྲུག་རྒྱལ་ཁབ་ནང་རྫོང་གནམ་མེད་ས་མེད་སྦོམ་ཡོད་པའི་ལོ་རྒྱུས་མིན་འདུག། རྫོང་སྦོམ་ཤོས་ར་ནཱ་ཐིམ་ཕུག་ལུ་རྡོ་སྔོན་རྫོང་། ཕར་ལྕང་དཔལ་རི་གི་རྫོང་། དེ་ལས་ཡར་བཅད་ཁ་གི་རྫོང་ཨ་ནི་འདི་ཚུ་ཨིན་མས། ཏེ་འདི་ཚུ་ཡང་ཏེ་ད་ཨ་ནི་གྱང་གིས་སྦེ་ཏེ་གནམ་མེད་ས་མེད་སྦེ་བཟོ་བཀོད་གནམ་མེད་ས་མེད་ཀྱི་སྦོམ་ཡོད་པའི་ལོ་རྒྱུས་ཅིག་མིན་འདུག་པ་ཏེ། ད་ཨ་ནི་འབདཝ་ད་ལུ་ཏེ་རྫོང་འདི་གནམ་མེད་ས་མེད་རྒྱ་ཆེ་ཏོག་ཏོ་སྦེ་བཞེངས་ནི་སྦེ་འབདཝ་ད་ལུ་ད་ཨ་ནི་ཏེ་ད་བཟོ་བོ་བ་ལེབ་འདི་ཏེ་ད་སྐུ་མདུན་ལུ་ཉལ་བཅུགཔ་ད་ལུ་ནུབ་དང་པ་གི་འདི་ཁོ་གཉིད་ལམ་ག་ནི་ཡང་མ་མཐོང་མས། ནུབ་གཉིས་པ་གི་ནང་གཉིད་ལམ་སྒུགཔ་ད་ལུ་ཏེ་ད་བཟོ་བོ་བ་ལེབ་འདི་ཏེ་ནུབ་གཉིས་པ་འབདཝ་ད་ཡར་བོད་ར་ལུང་གི་གདན་ས་ནང་ལུ་ལྷོད། དེ་ནང་གི་གཙུག་ལག་ཁང་གི་བཀོད་པ་འདི་ཚུ་ཆ་མཉམ་ད་ང་བཅས་ར་འབད་བ་ཅིན་པར་བཏབ་དོ་བཟུམ་སྦེ་ཏེ་ད་ཁོ་གི་སེམས་ཁ་ལུ་ཚུད། ཏེ་ནུབ་གསུམ་ཉལ་ཡི་གི་ནུབ་ཚང་མ་གི་ཚེ་འབད་དགོ་ལ་ཁོ་ཟངས་མདོག་དཔལ་རི་ར་ལྷོད་སོ་ནུག་པ་ཏེ། ཟངས་མདོག་དཔལ་རི་ལུ་ལྷོད། ཟངས་མདོག་དཔལ་རི་དཔལ་རི་པདྨ་འོད་ཀྱི་ཕོ་བྲང་ཨོ་རྒྱན་གུ་རུ་རིན་པོ་ཆེ་གི་བཞུགས་པའི་གི་གནས་འདི་ཚུ་ཏེ་ད་ཕོ་བྲང་བཀྲ་ཤིས་སྒོ་མང་འདི་ཚུ་བཀོད་པ་འདི་ཚུ་ཆ་མཉམ་ར་ཁོ་གི་བློ་ལུ་ཚུད་སྦེ་སྦེ་ཏེ་ཞག་གསུམ་གྱི་རྒྱབ་ལས་ཏེ་ད་དཔལ་འབྲུག་པ་རིན་པོ་ཆེ་གིས་ཝའི་བ་ལེབ་པ་ད་ཁྱོད་རྨི་ལམ་ག་དེ་སྦེ་ར་མཐོང་ཅི་བོ་ཚར་ཅིག་སླབ་ཤིག་ཟེར། ཏེ་གསུངམ་ད་ལུ་ཏེ་ཁོ་གིས་ཏེ་ནུབ་དང་པ་གི་ནང་ལུ་ང་གིས་ག་ནི་ཡང་མ་མཐོང་ལགས་ཟེར། ཏེ་ནུབ་གཉིས་པའི་ནང་ལུ་ཏེ་ང་ར་ལུང་ལུ་ལྷོད་ཅི་ཟེར། ར་ལུང་གི་བཀོད་པ་འདི་ཨ་ནི་སྦེ་འདུག་ཨ་ནི་སྦེ་འདུག་ཟེར། ནུབ་གསུམ་པ་སོངམ་ད་ལུ་ཟངས་མདོག་དཔལ་རི་ཨིན་ཟེར། ཨ་ནཱ་ལུ་ཏེ་ཕོ་བྲང་ཨོ་རྒྱན་གུ་རུ་རིན་པོ་ཆེ་གི་ཕོ་བྲང་ཏེ་བཀྲ་ཤིས་སྒོ་མང་ཨིན་ཟེར་ཨ་ནི་སྦེ་འདུག་ཟེརཝ་ད་ལུ་ཏེ་ད་ཨིན་ཨིན། ལེགས་ཤོམ་བཏང་ནུག། ཏེ་ཨིན་རུང་ཏེ་ད་ད་རེས་ང་ནཱ་གི་འདི་ཏེ་ར་ལུང་གི་གདན་ས་གི་ཚབ་བཟུམ་ཅིག་ཨིན། ད་ཨ་ནི་སྦེ་འབདཝ་ད་ལུ་ད་ཡར་བཀོད་པ་འདི་ཏེ་ད་བོད་ར་ལུང་གི་གཙུག་ལག་ཁང་བཟུམ་སྦེ་དགོ་ནི་ཨིན་ཟེར། ད་ཨ་ནི་སྦེ་གསུངས་ཏེ་གི་སྦེ་ཏེ་སྦུག་ལུ་དབུ་རྩེ་དེ་ལས་དགེ་འདུན་གྱི་དབུ་རྩེ་གི་ཟུར་ཁ་ལུ་དགེ་འདུན་པའི་གི་ད་འདུ་ཁང་ཟུར་བཞི། དེ་ལས་ཕྱོགས་སྐོར་ར་རྐྱབ་སྟེ་གི་སྦེ་ཏེ་ང་བཅས་ར་དགེ་སློང་ཏེ་ད་དགེ་འདུན་པ་འདི་ཚུ་བཞུགས་ས་གི་ད་སྒོ་ཁང་དང་བཅས་པ་སྦེ་ད་གཙོ་བོ་ཕྱི་ནང་རུམ་པ་གསུམ་སྦེ་ཡོད་པས་ཟེར་མས། ད་ཨ་ནི་སྦེ་འབད་སྦེ་ད་སྤྱི་ལོ་འབད་བ་ཅིན་1637། གནམ་ལོ་འབད་བ་ཅིན་མེ་གླང་། ཏེ་ད་ང་བཅས་ཀྱི་ཟླཝ་འབད་བ་ཅིན་རང་ཟླ་བརྒྱད་པའི་གི་ཚེས་8། ད་ཨ་ནེམ་ཅིག་ཁར་ཏེ་དང་པ་སྤུ་ན་ཁ་རྫོང་གི་ད་ང་བཅས་ར་དེ་གི་ཧེ་མ་ལས་ལེ་ཤ་མཛད་མཛདཔ་འོང་མས་ཏེ་མ། ཏེ་ད་ས་བརྟག་པ་ལོ་བླང་བ་ལོ་སྦྱང་བ་ལོ་ཟེར་དེ་ཚུ་ལེ་ཤ་མཛད་འོང་པ་ཏེ་ས། ད་ཨ་ནི་དེ་ཚུ་སྦྱང་ཚར་སྦེ་སྦེ་ཏེ་ཆ་མཉམ་རྟེན་འབྲེལ་ངོ་མ་འདི་ཏེ་རྫོང་གི་འཇམ་མདོ་ངོ་མ་འདི་ནམ་བཙུགས་ནུག་ཟེར་བ་ཅིན་ཏེ་རང་ཟླ་འབད་བ་ཅིན་རང་ཟླ་བརྒྱད་པའི་གི་ཚེས་8ཨིན་པས། སྤྱི་ལོ་འབད་བ་ཅིན་1637། གནམ་ལོ་འབད་བ་ཅིན་མེ་གླང་ནང་ལུ་བཙུགས་བཙུགསཔ་ཨིན་པས་ཟེར་ཞུ་ནི། ད་ཨ་ནི་སྦེ་བཙུགས་སྦེ་སྦེ་ད་ཨ་ནི་སྦེ་དེ་ལས་ང་བཅས་ར་སྤུ་ན་ཁ་ཁ་ཆ་ལོ་སྤུ་ན་ཁ་རྫོང་གི་ཨ་ནི་ཐིག་འདི་ཚུ་ད་ཐིག་རྩ་བཏབ་དགོ་པ་ཏེ། ཐིག་རྩ་བཏབ་འབདཝ་ད་ལུ་ཏེ་ད་མར་དགེ་འདུན་བཞུགས་ས་གི་ཏེ་འདུ་ཁང་འདི་ཏེ་དགེ་འདུན་འདུ་བའི་ཁང་པ་ཨིན་པས་ན་འདུ་ཁང་ཟེར་སླབ་མས་སྨོ། ད་ཨ་ནི་ཏེ་འདུ་ཁང་འདི་ཏེ་ཐིག་རྐྱབ་ད་ལུ་གནམ་མེད་ས་མེད་ཐིག་སྦོམ་སྦེ་རྐྱབ། ཏེ་དགེ་སློང་ཡུདཔ་ཅིག་600དེ་ཅིག་ཤོང་མི་གི་ཐིག་སྦེ་རྐྱབ་ད་ལུ་ཏེ་སྤྲུལ་པའི་བཟོ་ད་བཟོ་བ་ལེབ་དང་ཁོ་གི་ལཱ་འབད་མི་ཏེ་བཟོ་འདི་ཚུ་ཏེ་དེ་ཁར་ ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཕྱག་ཞུ་སྟེ་རྒྱུ་ནོར་བརྒྱ་ག་གོ་ཅིག་གིས་མི་ལོང་མས། ཏེ་རྒྱུ་ནོར་ནང་ཨ་ནེམ་ཅིག་གིས་མི་ལོང་། ཏེ་སོ་སོ་ག་ཅི་འབད་ན་ཏེ་དྲག་ར་དྲག་པས་ལགས་ཟེར་ཞུ་ཞུཝ་མས། ད་ཁོང་ལཱ་འབད་མི་ཏེ་ལཱ་ཁག་འདུག་པ་ཏེ་ཨིན་མས། སྦོམ་ར་སྦོམ་པ་ཅིན། དེ་ལས་ཨ་ནི་གུ་དཔལ་འབྲུག་པ་རིན་པོ་ཆེ་གིས་གསུངས་མི་ཟེར་མས། ལྟག་མ་དེ་ཆུང་ཀུ་སྦེ་སྡོད་འོང་ཟེར། དེ་ཅིག་ཨིན་ཅི་མིན་ཅི་དགོ་ཟེར། ད་ཨ་ནི་གི་སྐབས་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་མ་འོངས་མངོན་གཟིགས་ཀྱིས་ཏེ་མ་འོངས་པ་ན་ཁོ་རའི་གི་དགེ་འདུན་གྱི་སྡེ་འདི་ཏེ་སྦོམ་སྦེ་འགྱོ་ནི་གི་ཏེ་ལུང་བསྟན་དེ་ག་ལས་ཡོད་ནི་འདི་གིས་ཏེ་ད་ཐིག་ཚད་ཁོ་ར་གིས་བཏབ་མི་ཡོདཔ་ཅིག་ཀུན་ར་ག་ཅི་ལོ་གདུགས་ཁ་འདི་ཏེ་དང་པ་བཞེངས་མི་འོང་ལ་ར་ཏེ་དགེ་སློང་600དེ་ཅིག་ཤོང་ཟེར་མས་པ། ཏེ་ལོག་དཔལ་ལྡན་འབྲུག་པ་རིན་པོ་ཆེ་ཁོ་ར་བཞུགས་པའི་གི་སྐུ་དུས་ལུ་འདི་ཏེ་དགེ་སློང་600ཚུན་ཚོད་མ་ལྷོད་པས་ལགས། དགེ་སློང་300ལྷགཔ་ཅིག་ཨིན་མི་ལོ་རྒྱུས་མས། 360དེ་ཅིག། ཏེ་ལོག་ཤུལ་ཤུལ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐབས་ལས་ང་བཅས་ར་ཏེ་བཙུན་ཁྲལ་ཟེར་འདུག། ཏེ་ང་བཅས་ར་དགེ་སློང་གཞོན་པའི་གི་ཟླཝ་ཟེར་མི་འདི་ཚུ་ད་ཨ་ནི་གུ་ཨིན་མས་པ། ཏེ་དགེ་སློང་ནང་འཛུལ་མི་འདི་ཡབ་ཨ་པ་ཕོ་ཁྲལ་ཕོག་སྟེ་གིས་ཡུམ་ཨ་མ་མོ་ཁྲལ་ཕོག་སྟེ་གིས་ང་བཙུན་ཆས་བཞེས་པ་དེ་ལས་ཨིན་ཟེར་མི་འདི་ཚུ་ད་ཨ་ནི་བཙུན་ཁྲལ་བཀལ། དེ་ལས་ཏེ་དགེ་སློང་ནང་ལུ་བཙུགསཔ་ད་ལུ་ཏེ་དགེ་སློང་ཏེ་དགེ་འདུན་ཏེ་ཡོདཔ་ཅིག་ཏེ་ག་ཅི་ལོ་800དེ་ཅིག་ཏེ་ཨ་ནི་སྦེ་ཏེ་ལྷག་སོང་མི་ལོ་རྒྱུས་མས། ད་ཨ་ནི་ལས་ཕར་གདུགས་དཀར་ནང་མ་ཤོང་མ་དེ་ལས་ཚུར་ཀུན་དགའ་ར་བ་ཟེར་སོ་སོ་སྦེ་རྐྱབ། ཏེ་ད་ཀུན་དགའ་ར་བ་འདི་ལྟ་བུ་ན་བུ་ཏེ་ང་བཅས་ར་དགེ་སློང་འདི་ཚུ་གིས་ཏེ་དྲོ་པ་གི་ཁ་སྔ་ཐུན་དགོང་གསུམ་གནང་ས། གསོལ་ཚོགས་བཞེས་ས། གནས་གཟིམ་ས། ཏེ་འདུ་ཁང་འདི་ཏེ་དེ་ནང་ལུ་མགོན་ཁང་དང་དེ་ལས་ཨ་ནི་འདི་ཚུ་ཏེ་རྟེན་རྩ་ཆེ་དྲགས་ཏེ་ད་བྱིན་རླབས་ཆེ་དྲགས་ཡོད་ནི་འདི་གིས་ཏེ་རྩབ་རྩོབ་མ་ཞུགས་ནི་གི་དོན་དག་ལུ་ཏེ་ང་བཅས་ར་བུམ་གདན་ཁག་ཆེ་དྲགས་ཏེ་ལྷག་པར་དུ་གི་ད་བྱ་སྤྱོད་ཀྱི་བུམ་གདན་ཨིན་རུང་སྤྱོད་བརྒྱུད་ཀྱི་བུམ་གདན་ཨིན་རུང་ཏེ་ང་བཅས་ར་འདུ་ཁང་ནང་ར་བཟུང་དགོ་པ་ཏེ་སྨོ་ཤིག། ད་ཨ་ནི་ལས་སྦེ་ཏེ་ཀུན་རིག་དང་འདུ་ཁང་ཟེར་གཉིས་སྦེ་ལོག་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐབས་ལས་སྦེ་ཏེ་ཕྱེ་ཕྱེཝ་ཨིན་མི་གི་ལོ་རྒྱུས་མས་ལགས། ཏེ་ཧེ་མ་འདི་འདི་ཏེ་ཀུན་དགའ་ར་བ་ཟེར་སོ་སོ་སྦེ་མེད་པར་ཆ་མཉམ་འདུ་ཁང་ནང་ར་ཨིན་དོ་འོང་ནི་མས། ད་ཨ་ནི་སྦེ་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་འདི་ད་ང་བཅས་ར་ད་ཏེ་ད་ཆ་མཉམ་ར་གྲྭ་ས་ནང་མ་བཞུགས་པར་སྦོམ་ཏེ་ཨིན་མས། བཤད་གྲྭ་སྒྲུབ་གྲྭ་ཁ་ལས་ཕར་བྱོན་སོང་འདི་གིས་ད་སྤུངས་ཐིམ་གྲྭ་ཚང་ལྟེ་བ་གི་ཁོ་ར་གིས་ར་ཏེ་ཕར་བཞུགས་ཏེ་ཡོད་ས་ཅིག་ར་ཧ་ལམ་ཏེ་ཆ་མཉམ་ཕར་བཞུགས་པ་ཅིན་འདི་ཏེ་ད་ཤོང་མི་གི་གནམ་མེད་མེད་ཏེ་ཨིན་མས། ཏེ་ཞལ་གྲངས་2000་3000སྦེ་ཐོན་ནི་གི་ཉེན་ཁ་འདུག་ཟེར་ཞུ་ནི། ད་ཨ་ནི་སྦེ་ཨིན་མས་ལགས། ད་ཨ་ནི་ག་ལས་ར་ཏེ་ད་སྤུ་ན་ཁ་གི་རྫོང་དང་པ་བཞེངས་མི་ར་ཏེ་དགེ་འདུན་པ་ཡོདཔ་ཅིག་ཏེ་600དེ་ཅིག་ཤོང་ནི་གི་རྩིས་རྐྱབ་སྟེ་གིས་བཞེངས། ད་ཨ་ནི་གི་རྫོང་འདི་བཞེངས་མི་གི་སྐབས་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་ལུ་ཏེ་རོགས་ཧེ་མ་ཡང་ང་བཅས་ཀྱི་ཏེ་བོད་ལུ་རྒྱལ་པོ་ཁྲི་སྲོང་ལྡེ་བཙན་གྱིས་བསམ་ཡས་མི་འགྱུར་ལྷུན་གྱིས་གྲུབ་པའི་གཙུག་ལག་ཁང་བཞེངས་མི་འདི་ཚུ་ཏེ་ལོག་ཨོ་རྒྱན་གུ་རུ་རིན་པོ་ཆེ་བྱོན་འབད་ཞིནམ་ལས་ཉི་མ་མི་གིས་བརྩིགས་ཕྱི་རུ་ཏེ་ལྷ་འདྲེ་གིས་བརྩིགས་པས་ཟེར་མས་པ་སྨོ། ཧེ་མ་ཨོ་རྒྱན་གུ་རུ་རིན་པོ་ཆེ་མ་བྱོན་མི་སྒང་ཏེ་ཉི་མ་བརྩིགས་པ་ནུབ་མོ་ཞིག་དགེ་བའི་ལས་བརྩམས་མཐར་མ་ཕྱིན་ཟེར། ཧེ་མ་ཉི་མ་མི་གིས་ཡར་བརྩིགས་བཞག་མི་འདི་ཕྱི་རུ་ལྷ་འདྲེ་འདི་ཚུ་གིས་མར་དེད་བཀོ། ཏེ་སྡོད་མ་བཏུབ་པར་ཏེ་ལོག་ཤུལ་ཤུལ་དེ་ལས་ཏེ་མཁན་ཆེན་ཞི་བ་འཚོ་གིས་ཏེ་ཨོ་རྒྱན་གུ་རུ་རིན་པོ་ཆེ་ཞུ་བ་བཞིན་དྲག་ཟེར། དེ་ལས་ཏེ་རྒྱལ་པོ་ཁྲི་སྲོང་ལྡེ་བཙན་གྱིས་ཨོ་རྒྱན་གུ་རུ་རིན་པོ་ཆེ་བལ་ཡུལ་ལས་སྦེ་ཡར་གདན་འདྲེན་ཞུ། ཏེ་ཡར་གྱི་ལྷ་སྲིན་འདི་ཚུ་དམ་ལུ་བཏགས་སྦེ་ཏེ་ཡར་བསམ་ཡས་མི་འགྱུར་གཙུག་ལག་ཁང་འདི་བརྩིགས་པའི་སྒང་ལས་ད་ཨ་ནི་གུ་ལས་ཏེ་ཉི་མ་མི་གིས་བརྩིགས་མི་ལས་འདི་ཕྱི་རུ་ལྷ་འདྲེ་གིས་བརྩིགས་མི་འདི་ཚུ་བརྩིགས་པའི་ལས་འགྱོ་ཡང་འགྱོ་སྟེ་གིས་ཨ་ནི་སྦེ་ཡོད་ཟེར་མས་པ། ད་ཨ་ནི་བཟུམ་སྦེ་ར་ང་བཅས་ཀྱི་ཏེ་ད་སྤུ་ན་ཁ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་ད་ཨ་ནི་སྦེ་ར་འགྱོ་ནུག་པ་ལགས། ཨ་ནི་འབདཝ་ད་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་མཐུ་སྟོབས་རྡོ་རྗེ་འཛིན་པ་ཏེ་འཕགས་པ་སྤྱན་རས་གཟིགས་སྐུ་དངོས་ཨིན་མས། ཨོ་རྒྱན་གུ་རུ་རིན་པོ་ཆེ་དང་དབྱེ་བ་མེད་པ་ཨིན་མས། ཨ་ནི་འབད་ནི་འདི་གིས་ལྷ་འདྲེ་མི་གསུམ་ག་ར་དབང་དུ་བསྡུ་སྟེ་གིས་སྦེ་ཏེ་དེ་ནང་ལུ་ད་ང་བཅས་ར་ལཱ་འབད་མི་གི་འོ་ལགཔ་འདི་ཚུ་གི་དབང་དུ་འབད་ས་ཅིག་རུང་ཁྲལ་བཀལ་ཏེ་གིས་སྦེ་མེན་པར་ཞིནམ་ལས་ཆ་མཉམ་དང་བླངས་ཀྱིས་སྦེ་ང་གིས་ཨ་ནི་སྦེ་ཕྱག་ཞུ་ནི་ཨ་ནི་སྦེ་འབད་ནི་ཟེར་ཐོན་ཏེ་གིས་སྦེ་ཏེ་ཨ་ནཱ་ལུ་ཏེ་ད་གཙོ་བོ་འདི་ཏེ་ད་བཟོ་བོ་འདི་ཏེ་ད་ཁོ་ར་བཟོ་བ་ལིབ་སྦེ་ཏེ་བཟོ་བ་ལིབ་ཀྱི་ཆ་རོགས་འདི་ཚུ་ཡང་ཏེ་ཁོ་ར་གི་ཏེ་ད་ལག་ཤེས་ཡོད་མི་འདི་ཚུ་གིས་བཟོ་བོ་སྦེ་ཁས་བླངས་སྦེ་ཐོན་སྦེ་སྦེ་ད་ཨ་ནི་སྦེ་ཏེ་ད་འབདཝ་ཨིན་པས། ད་ཨ་ནི་གི་སྐབས་ལུ་ཏེ་ལཱ་གི་འགོ་འདྲེན་འཐབ་མི་ཏེ་ད་ལཱ་དཔོན་བཟུམ་ཅིག་སྦེ་པད་དཀར་རབ་རྒྱས་ཟེར་མི་འདི་ལུ་བཀའ་གནང་། ད་ཨ་ནི་ཏེ་ད་སྤུ་ན་ཁ་གི་རྫོང་འདི་བཞེངས་མི་གི་སྐབས་ལུ་ཏེ་ད་སྔོན་མའི་གི་གནས་བདག་གཞི་བདག་འདི་ཚུ་གིས་དེ་ལས་ཏེ་ལཱ་འབད་མི་གི་ཆ་རོགས་འབད་བའི་གི་ཁར་ལུ་ད་རུང་ཁོང་གིས་ཏེ་སྦྱིན་བདག་སྦེ་ཏེ་ད་ཆུ་འཛོམས་ཀྱི་གཞི་བདག་མཚོ་སྨན་གྱིས་ཏེ་ད་དཔལ་འབྲུག་པ་རིན་པོ་ཆེ་གི་མནལ་ལམ་ནང་ལུ་དེ་ལས་ཏེ་བྱེ་མའི་གི་གསེབ་ལུ་ཤིང་གི་གཏེར་ཡོད་ཟེར། ད་ཨ་ནི་བཞེས་པ་ཅིན་ཟེར་མོ་གིས་ཕུལ་གེ་ཟེར། ད་ཨ་ནི་སྦེ་འབད་སྦེ་ཏེ་ལོག་དྲོ་པ་མར་ཆུ་ཡི་མཐའ་མ་ལུ་ཏེ་ད་བྱེམ་ནང་ལུ་ཤིང་མིན་འདུག་ག་བལྟ་སོང་ཟེར་བལྟ་བར་བཏངམ་ད་ལུ་ཙན་དན་གྱི་ཤིང་ནང་ཏེ་སྐམ་སྐམ་མ་རུངམ་རྩ་སྦེ་ཐོན། ཏེ་གདུགས་དཀར་གྱི་ཀཝ་འདི་ཚུ་ཆ་མཉམ་ར་ད་ཨ་ནི་སྦེ་ལང་ལང་ཅི་ཟེར་མས་པ་སྨོ། ད་ཨ་ནི་མར་ག་ཅི་ལོ་ཆུ་འཛོམས་ཀྱི་གཞི་བདག་མཚོ་སྨན་འདི་གིས་ཕུལ་ཕུལཝ་ཨིན་ཟེར། དེ་བཟུམ་སྦེ་ཡར་ཆུ་བོ་གི་ཏེ་གཞི་བདག་ཁ་ཆེབ་ཟེར་སླབ་མས། ཏེ་ཁ་ཆེབ་ཟེར་མི་འདི་ལོ་རྒྱུས་ཅིག་ལས་འབད་བ་ཅིན་ད་ཨ་ནི་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་ཏེ་ད་ང་བཅས་ར་ཡི་གུ་ནང་བྲིཝ་ད་ལུ་ཏེ་ད་ཁས་ལེན་ཆེ་ཆེ་བའི་གི་ལོ་རྒྱུས་ཅིག་ག་ནི་ཡང་མིན་ནུག་ལགས། ཏེ་ཨིན་རུང་ཡང་ཏེ་མི་གི་སླབ་ཐངས་ལས་འབད་བ་ཅིན་ཏེ་ཁ་ཆེ་བ་གིས་ཏེ་ཤིང་འདི་ཡར་ལས་མར་ཁོ་གིས་ཏེ་ད་ རྫོང་གི་ཤིང་ཆ་འདི་མ་བཏུབ་བཏུབ་སྦེ་ཁོ་གིས་དེམ་འབུལ་འོང་ཟེར་ཕུལ་ཞིནམ་ལས་ཏེ་ཁོ་གིས་ཡར་ལས་འདི་ཤིང་ཆ་བཏང་ཡི་ཟེར་མས་པ། ཏེ་ལོག་མར་ག་ཏེ་ཟེར་ན་མ་ཤེས་ཅིག་ཡར་ནཱ་གི་ད་ཨ་ནི་ཆུ་རྫོང་གི་གཞི་བདག་མཚོ་སྨནམ་འདི་ར་འོང་ནི་མས། ད་ཨ་ནི་གིས་ཤིང་བཏང་ཡི་མར་བཏང་མ་བཏུབ་པར་ཆ་མཉམ་མོ་གིས་མར་མཚོ་ནང་ལུ་བསྟིམ་བཞག་སྟེ་གི་སྦེ་དེ་ལས་མཚོ་ནང་ལུ་བསྟིམ་བཞག་སྟེ་གི་སྦེ་ཏེ་ལོག་ཤུལ་ཤུལ་མར་ཤིང་འོང་ནི་མེད། ཏེ་ད་ཤིང་འདི་ཡར་ཆུ་ཕུག་གི་གཞི་བདག་འདི་གིས་ཁ་བཟེད་བཟེད་ས་ད་ཁོ་གིས་ཤིང་འདི་བཏང་ནི་མིན་ནུག། ཁོ་མི་ཁ་ཆིབས་ཟེར་བལྟ་དགོ་པས་ཟེར་དེ་སྦེ་ཏེ་སླབ་སླབ་པས་ཟེར་གྱི་ལོ་རྒྱུས་ཅིག་འདུག། ད་དེ་ཚུ་ང་བལྟ་བ་ཅིན་མི་གི་ཨ་ནི་བཟུམ་ཅིག་འོང་ནི་མས། གཙོ་བོ་འདི་རུང་ཏེ་རྣམ་ཐར་འདི་ཚུ་ནང་འབདཝ་ད་ལུ་ཏེ་ཆུ་ཕུག་གི་གཞི་བདག་ཁ་ཆེ་བ་གིས་ཏེ་ཤིང་འདི་ཚུ་ཡར་ལས་མར་ཏེ་ད་ཆུ་ནང་བསྐྱལ་ཏེ་གི་སྦེ་ཏེ་ཁས་བླངས་བཟུམ་སྦེ་ར་ཕུལ། ད་ཨ་ནི་སྦེ་མར་ཤིང་ཆ་འདི་ཚུ་རྫོང་གི་རྫོང་རྐྱབ་ས་ལུ་ལྷོད་པའི་གི་ལོ་རྒྱུས། ད་མི་གིས་བསྐྱལ་དགོཔ་བཟུམ་སྦེ་ཆུའི་རླབས་ཀྱིས་འབག་ཞིནམ་སྦེ་མར་བསྐྱལ་མི་འདི་ཡར་ལས་མར་ཆུ་ཕུག་གི་གཞི་བདག་ཨཔ་ཁ་ཆེ་བ་གིས་བཏང་བཏངམ་ཨིན་ཟེར་མས་པ། དེ་ལས་ད་རུང་མར་སྤུ་ན་ཁ་ཏེ་ཁོང་ར་ས་གནས་ཀྱི་ད་ས་ཡི་གི་བདག་པོ་ཨིན་མས་ལགས། བྷུ་མི་པ་ཏི་ཟེར་སླབ་མས་སྨོ། ང་བཅས་ར་བྷུ་མི་ཟེར་བ་ཅིན་ས། པ་ཏི་ཟེར་བ་ཅིན་བདག་པོ་ཨིན་མས་པ། ད་ད་ནི་ད་རེས་ནངས་པ་ང་བཅས་ར་ཏེ་ད་ག་ཏེ་ར་འབད་ས་ཅི་རུང་ཏེ་ད་ཨ་ནི་ས་ཡི་གི་ས་གནས་བདག་གཞི་བདག་འདི་ཚུ་ལུ་བྷུ་མི་པ་ཏི་ས་པ་རི་ཝ་རི་ཟེར་གཏོརམ་ཕུལ་རུང་ཡང་ད་ཨ་ནི་ཕུལ་དགོ་པ་ཏེ་ཨིན་མས། པ་ཏི་པ་ཏི་ཟེར་མི་རྒྱ་གར་གྱི་ཁ་ནང་ལུ་བདག་པོ་སླབ་མས་པ་སྨོ། དཔེར་ན་ལུ་ང་བཅས་ར་ཏི་རུ་འབུམ་གཅིག་ཡོད་པའི་བདག་པོ་འབད་བ་ཅིན་ལཱཀ་པ་ཏི་ཟེར། ཏི་རུ་ཏེ་འབུམ་བརྒྱ་སྦེ་ཡོད་མི་འབད་བ་ཅིན་ཀ་རོར་པ་ཏི་ཟེར་སྨོ། ད་ཨ་ནི་བཟུམ་སྦེ་ད་ཨ་ནི་བྷུ་མི་པ་ཏི་ཨིན་མས་ལགས། ད་བྷུ་མི་པ་ཏི་གཞི་བདག་མགོན་རབ་དང་ཏེ་རིག་འཛིན་རྡོ་རྗེ་ཐོག་རྒྱལ་འདི་ཚུ་གིས་ཏེ་རྡོ་ཡི་གཏེར་འདི་ཚུ་ཏེ་ཁོང་གིས་ཕུལ་འོང་ཟེར་ཁས་བླངས་ཏེ་གི་སྦེ་ཏེ་ཕར་འཛིན་བྱེད་ཀྱི་ཁ་ཐུག་ལུ་ཏེ་ད་ཨ་ནཱ་ལས་རྡོ་ཡི་གཏེར་ཕུལ་ཏེ་འབདཝ་ད་ལུ་ཨ་ནཱ་ལས་ཏེ་ད་རྡོ་ཡི་གི་རྡོ་ཆས་བཏིང་ནི་གི་རྫོང་གི་རྩིགཔ་བཅམ་ནི་གི་རྡོ་འདི་ཚུ་ག་ར་ཡར་ལས་མར་རུད་ཆད་དེ་གི་སྦེ་ཨ་ནི་སྦེ་རུད་ཐོན་དོ་བཟུམ་སྦེ་ཐག་བཅད། ཏེ་ཆུ་རུད་ཐོན་དོ་བཟུམ་སྦེ་ཐོན་མི་ཅིག་ལས་མ་པ་ངོ་མ་འདི་རྡོ་འདི་ཁོང་ཨ་ནི་དེ་ལས་ཏེ་མགོན་རབ་དང་ཏེ་རྡོ་རྗེ་ཐོག་རྒྱལ་གྱིས་སྦེ་ཕུལ་ཕུལཝ་ཨིན་ཟེར་མས་ཕར་འཛིན་བྱེད་ཀྱི་ཁ་ཐུག་ལས། ད་ཨ་ནི་སྦེ་བསྐྱལ་བའི་ལོ་རྒྱུས་མས། ད་ཨ་ནི་སྐབས་ལུ་ང་བཅས་ར་སྤུ་ན་གི་རྫོང་འདི་ཏེ་ད་ལོག་ཤུལ་ཤུལ་ལས་ཏེ་ད་སྡེ་སྲིད་འདི་ཚུ་གི་ནང་འཁྲུག་ལས་བརྟེན་ཏེ་གི་སྦེ་ཏེ་ཁྲིག་ཁྲི་ར་མེ་སྤར། ད་ཨ་ནི་སྦེ་སྡོད་སྨོ་མས། ཧེ་མ་ད་ཨ་ནི་གི་རྫོང་དང་པ་གི་འདི་ཏེ་ང་བཅས་ར་དངོས་ཅན་གྱི་མི་ཉི་མ་ཕྱི་རུ་དངོས་མེད་ཀྱི་ལྷ་འདྲེ་འདི་ཚུ་གིས་བཞེངས་ཏེ་གི་སྦེ་ཏེ་ད་དཔལ་འཁོར་ལོ་སྡོམ་པ་རང་བྱུང་གི་ཕོ་བྲང་ཨིན་མས། རང་བྱུང་ཁརྶ་པཱ་ཎི་གིས་བཞུགས་པའི་གི་གནས་རི་བོ་གྲུ་འཛིན་ངོ་མ་ར་ཨིན་པས་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་ཨིན་མས། ད་ཨ་ནི་སྦེ་ཏེ་ད་སྤུ་ན་ཁ་གི་རྫོང་འདི་ཏེ་ད་མཐུན་རྐྱེན་འདི་ཚུ་ཏེ་ད་གཟུགས་ཅན་གྱི་མི་གཟུགས་མེད་ཀྱི་ལྷ་འདྲེ་ཏེ་ང་བཅས་ར་ག་ར་གིས་ཏེ་དེ་སྦེ་འབད་དེ་གི་སྦེ་ཏེ་ད་ཨ་ནི་སྦེ་ལེགས་ཤོམ་སྦེ་ཏེ་གྲུབ་གྲུབ་པའི་ལོ་རྒྱུས་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཇོ་བོ་བ་ལིབ་པ་གིས་ཏེ་ད་སྤུ་ན་ཁ་གི་རྫོང་འདི་ཇོ་བོ་བ་ལིབ་ཟེར་མི་འདི་ཏེ་གནམ་མེད་ས་མེད་ལགཔ་སྦེ་ས་ཡོད་དོ་མས་པ། ཏེ་རོགས་ཏེ་ཡར་གདན་ས་ར་ལུང་དང་མ་འདྲ་འདྲཝ་སྦེ་བཞེངས་ཚར་སྦེ་སྦེ། དེ་ལས་ཏེ་དུས་ཤུལ་ཤུལ་ཏེ་ཁོ་ར་སེམས་ཁ་ལུ་ཡོད་དོ་མས། ད་ང་ཟངས་མདོག་དཔལ་རི་བཀྲ་ཤིས་སྒོ་མང་འདི་མཇལ་ཡི། ད་ཨ་ནི་ཅིག་ཏེ་ད་བཞེངས་དགོ་པས་མནོ། ད་ཨ་ནི་སྦེ་དེ་ལས་ཏེ་ཧེ་མ་ཁོ་ར་གི་གཉིད་ལམ་ནང་ཧེ་མ་ཕར་རྫོང་འདི་མ་བཏུབ་བཏུབ་སྦེ་གྲུབ། ཏེ་མ་བཏུབ་བཏུབ་སྦེ་གྲུབ་ཚར་བའི་ཤུལ་ལུ་དེ་ལས་ཁོ་ར་གི་གཉིད་ལམ་ནང་ལུ་མཇལ་མི་གི་ཏེ་ཡར་ཟངས་མདོག་དཔལ་རི་གི་བཀོད་པ་ཏེ་ཕོ་བྲང་བཀྲ་ཤིས་སྒོ་མང་འདི་ཏེ་གཉིད་ལམ་ནང་ག་མཐོང་དོ་བཟུམ་སྦེ་ཏེ་བཞེངས་ཏེ་གི་སྦེ་ཏེ་དཔལ་འབྲུག་པ་རིན་པོ་ཆེ་ལྕམ་གྱི་གོང་མ་གི་སྐུ་མདུན་ལུ་ཏེ་གཟིགས་ཕུལ་ཕུལཝ་ད་ལུ་དེ་ལས་ཏེ་ལྕམ་གྱིས་ཧ་ལས་ཏེ་པ་ཁོ་ར་ཁྱོད་སྤྲུལ་པའི་བཟོ་བོ་བི་ཤྭ་ཀརྨ་གི་རྣམ་སྤྲུལ་ཨིན་མས་ཟེར། ད་ཨ་ནི་ལས་ཚུར་ཁོ་གི་མིང་ལུ་སྤྲུལ་པའི་བཟོ་བོ་བ་ལིབ་ཟེར་མི་འདི་ད་ཨ་ནི་སྤུ་ན་རྫོང་བཞེངས་བཀྲ་ཤིས་སྒོ་མང་འདི་ཚུ་བཞེངས་འབད་ནི་འདི་གིས་ད་ལྟོ་ཨིན་ཟེར་མས་པ། ད་ཨ་ནི་ལས་ཚུར་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་ཏེ་ད་ཨ་ནི་ཧེ་མ་ཏེ་བཟོ་བོ་བ་ལིབ་པ་གིས་བཞེངས་མི་གི་ད་ཕོ་བྲང་བཀྲ་ཤིས་སྒོ་མང་འདི་མ་པ་རོ་ཡར་ཟངས་མདོག་དཔལ་རི་གི་ཨོ་རྒྱན་གུ་རུ་རིན་པོ་ཆེ་བཞུགས་པའི་གི་ཕོ་བྲང་གི་བཀོད་པ་ཨིན་མས་སྨོ། ད་ཨ་ནི་ཁོ་གིས་བཞེངས་མི་འདི་ད་ལྟོ་ཡང་ཕར་ཏེ་ང་བཅས་ར་སྤུ་ན་ཁ་ཡོད་དེ་གི་སྦེ་ཏེ་བླམ་མ་ཎི་འདི་ཚུ་གིས་ཕར་ལས་ཞུ་འབག་དང་ཕུ་འབད་བ་ཅིན་ཏེ་རོགས་གཡུས་སྐོར་ར་རྐྱབ། ད་ཨ་ནི་སྦེ་ཏེ་གཞུང་འབག་ཟེར་བཀྲ་ཤིས་སྒོ་མང་ད་ཨ་ནི་མས་པ། ད་ཨ་ནི་ལས་དཔེ་བླངས་ཏེ་གི་སྦེ་ཏེ་གཞན་ཁ་ལས་ཕར་ཏེ་ལོག་ཤུལ་ཤུལ་ལས་ལེ་ཤ་བཟོ་བཟོཝ་ཡོད་དོ་འོང་ནི་མས། ན་ཧིང་གཞེས་ནིང་མ་ང་བཅས་ར་མི་དབང་རྒྱལ་ཡུམ་སྐུ་བགྲེས་སྐལ་བཟང་གིས་ཏེ་ཧེ་མ་གི་བཀྲ་ཤིས་སྒོ་མང་འདི་ཚུ་ཆ་མཉམ་ར་ཉམས་ཆག་ཤོར་ཏེ་གི་སྦེ་ཉམས་བཅོས་འབདཝ་ད་ལུ་ཡུདཔ་ཅིག་བཀྲ་ཤིས་སྒོ་མང་ག་དེམ་ཅིག་ནང་ཅིག་འདུག་ཟེར་སླབ་དེས་པ་སྨོ། ཏེ་ཡུདཔ་ཅིག་ཧ་ལམ་ཅིག་ར་འདུག། ང་བལྟ་བ་ཅིན་ཨ་ནི་ཚུ་ག་ར་ཉམས་བཅོས་འབད་ཡོད་པ་ཏེ་ནཱ་ཐིམ་ཕུག་སྦེ། ད་ཨ་ནི་སྦེ་མས་ལགས། ད་ལོ་རྒྱུས་འབད་བ་ཅིན་ད་ཨ་ནི་ད་ད་རེས་ད་ངོ་མ་འདི་ཨ་ནི་སྤྲུལ་པའི་བཟོ་བོ་བ་ལིབ་པ་གིས་ཏེ་ད་ཁོ་རའི་གཉིད་ལམ་ནང་མཇལ་མཇལཝ་གི་ཨོ་རྒྱན་གུ་རུ་རིན་པོ་ཆེ་གི་ཕོ་བྲང་བཀྲ་ཤིས་སྒོ་མང་འདི་ད་ལྟོ་ཕར་སྤུ་ན་ཁ་ཡོད་མི་འདི་ཨིན་ཟེར་གཞུང་འབག་ཟེར་སླབ་མི་འདི་ཨ་ནི་གིས་ཏེ་ད་ཡར་ག་ཅི་ལོ་བཀྲ་ཤིས་སྒོ་མང་འདི་གི་ཡར་ཏེ་གསེར་ཏོག་གི་གཡས་དང་གཡོན་ལས་གཡས་ཁ་ཐུག་ལུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་སྐུ་འདྲ། གཡོན་ཁ་ཐུག་ལུ་ཏེ་བཟོ་བོ་བ་ལིབ་ཁོ་རའི་གི་སྐུ་ཅིག་ཡོད་ཟེར་མས་པ། ད་ང་བཅས་ཀྱིས་འདི་མ་མཇལ་ལགས། ལོ་རྒྱུས་ཨ་ནི་སྦེ་འདུག་ལགས། ད་ཨ་ནེམ་ཅིག་སྦེ་ཏེ་སྡོདཔ་ཅིག་གིས་ཏེ་ད་སྤུ་ན་ཁ་གི་རྫོང་འདི་ཚུ་ལེགས་ཤོམ་སྦེ་གྲུབ། དེ་ནང་ལུ་ཏེ་ད་རབ་གནས་གྲུབ་དོན་འདི་ཚུ་མ་བཏུབ་བཏུབ་སྦེ་ཏེ་རྒྱས་ཤིང་རྒྱས་པ་སྦེ་འབད། ཏེ་དེ་འགོ་ལས་ཏེ་ང་བཅས་ར་ནཱ་གདན་ས་གཞན་སེམས་རྟོགས་ཁ་འདི་ ཏེ་ཚར་གཅིག་ནཱ་རུམ་སྡེབ་ཚར་ཡི་སྨོ་ཤིག། ད་ཉམས་བཅོས་ཞུ་དགོ་པས། ཡར་ལྕགས་རི་འདི་ཨ་ཙི་ཆུང་ར་ཆུང་ནི་འདི་གིས་ཏེ་དགེ་འདུན་གྱི་སྡེ་མང་སུ་མང་སུ་འགྱོ། ཏེ་གཅིག་འདི་དགེ་འདུན་མ་ཤོང་། གཉིས་འདི་ང་བཅས་ར་ཆོས་སྲིད་ཀྱི་ལྟེ་བ་ལཱ་འབད་ས་འདི་ད་རྒྱལ་ས་གི་ལྟེ་བ་ཅིག་དགོ་པས་པ་ཏེ། ད་ཨ་ནི་རྒྱལ་ས་གི་ལྟེ་བ་དང་པ་འདི་བཞེངས་སེམས་རྟོགས་ཁ་བཙུགས་ནི་གི་ཐུགས་བཞེད་གནང་ནུག་པ། ཏེ་སེམས་རྟོགས་ཁ་འདི་རྫོང་གྲུབ། ཏེ་གནམ་མེད་ས་མེད་མ་འགྱོཝ་ལས་ར་དེ་ལས་ཏེ་ལོ་ལྔ་དེ་ཅིག་གི་ནང་འཁོད་ནང་ལུ་ནཱ་ལས་ཆོས་སྲིད་ཀྱི་ཕྱག་ལཱ་སྦོམ་ཅིག་ག་ནི་གནང་མ་ཚུགསཔ་ཅིག་གི་བར་ན་ཀོ་ལུ་ཏེ་ད་ང་བཅས་ར་དམག་གི་ཏེ་བྱིའུ་ཐོན་ཏེ་གི་སྦེ་ཏེ་དེ་ནང་ལུ་རྫོང་འདི་ག་མེད་བཏང་ཟེར་སྨོ་ཤིག་ལགས། ད་དེ་ལས་ད་གདན་ས་ད་གཉིས་པ་འདི་ཆོས་སྲིད་ཀྱི་ལྟེ་བ་གཉིས་པ་འདི་ཏེ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མ་བཏུབ་བཏུབ་སྦེ་ཏེ་བཞེངས། ཏེ་དེ་ཁར་ཧ་ལམ་གྲུབ་ཟེར་སླབ་ས་ཅིག་རུང་དེ་ཁར་བཞེངས་མི་ག་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནེམ་ཅིག་གི་བར་ན་ཀོ་ལུ་ང་བཅས་ར་མར་དབང་འདུས་ཕོ་བྲང་གི་རྫོང་འདི་ཡར་སྤུ་ན་ཁ་གི་རྫོང་མཇུག་མ་བསྡུ་ཅིག་ལས་མར་གྱི་འདི་ལཱ་འགོ་བཙུགས་འོང་ནི་མས་པ། སྤྱི་ལོ་འབད་བ་ཅིན་1638ཨིན་ན་ཅིག་ལུ་ཡང་མར་གྱི་འདི་འགོ་བཙུགས་པའི་ཚུལ་ཅིག་ཡོདཔ་སྨོ་ཤིག་ལགས། ད་ཅི་ཡར་སྤུ་ན་ཁ་གི་འདི་1000ག་དེམ་ཅིག་ཐོན་ག་མ་ཤེས་ཏེ། ཡར་གྱི་འདི་1638ཨིན་ན། 37ཨིན་ན་ཡང་མ་ཤེས་ད། ད་འགོ་ལས་མར་ཐོན་མི་ཡར་གྱི་འདི་1637ལུ་མས་པ་སྨོ་ཤིག། གནམ་ལོ་མེ་གླང་། ད་མར་དབང་འདུས་ཀྱི་འདི་ཏེ་ད་1638ལུ་འགོ་བཙུགས་ད་བར་ན་ལོ་གཅིག་དེ་ཅིག་གིས་མིན་ནུག་པ། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་སྐབས་ལུ་མར་དབང་འདུས་ཕོ་བྲང་གི་རྫོང་བཞེངས་དགོ་མི་འདི་ཏེ་ད་ཏེ་དེ་ཁར་ཡར་སྤུ་ན་ཁ་གི་རྫོང་འདི་ཏེ་སྦུག་གི་དབུ་རྩེ་འདི་ཚུ་གྲུབ། ཏེ་ཕྱི་ལས་ཀྱི་ཁྱམས་འདི་ཚུ་རྐྱབ་པའི་སྒང་འོང་ནི་མས་ལགས། ད་ཨ་ནི་ཧ་ལམ་གྲུབ་ཚར་ཚར་ཅིག་ཡོདཔ་ཅིག། ཏེ་བརྒྱ་ཆ་ལས་འབད་བ་ཅིན་ཡོདཔ་ཅིག་70 80དེ་ཅིག་ཏེ་རྫོང་འདི་གྲུབ་ཚརཝ་ད་ལུ་ལོ་གཅིག་དེ་ཅིག་ཡར་སོང་ནུག་པ་ཏེ་སྨོ་ཤིག། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ནཱ་ལས་མར་ཏེ་ད་མར་ལུ་མི་གི་སྨད་ཁ་ཐུག་ལུ་ཏེ་དབུ་མ་དང་དར་དཀར་ནང་ལས་མར་ལུ་རོགས་ཧེ་མ་ཏེ་བླ་མ་གནས་རྙིང་མའི་གི་ཏེ་སྦྱིན་བདག་ཨིན་དོ་མས་པ། ཏེ་མར་ལས་མར་ད་དེ་ཁར་དཔལ་ལྡན་འབྲུག་པའི་གི་མངའ་འོག་ལུ་བསྡུ་མ་ཚུགས་པས། ཏེ་བླ་མ་གནས་རྙིང་པའི་སྦྱིན་བདག་འདི་ཚུ་ཏེ་ད་ང་བཅས་ར་ཏེ་ཁོ་ར་དཔལ་ལྡན་འབྲུག་པའི་གི་མངའ་འོག་ལུ་འཛུལ་མ་བཏུབ། ཏེ་ཁོང་ཡང་ཏེ་ད་ཡར་ལུ་གདན་ས་ཨ་ནི་སྦེ་དར་རྒྱས་འགྱོ་བའི་སྒང་ལས་རྣམ་རྟོག་ལངས་སུ་ཅིག་སྦེ་འཚབ་འཚུབ་ཙམ་ཅིག་སྦེ་ཏེ་སྡོད་སྡོད་པ་ར་ཏེ་ད་ཨ་ནཱ་ལུ་ཏེ་ད་ང་བཅས་ར་ཧེ་མ་དཔལ་ལྡན་འབྲུག་པ་རིན་པོ་ཆེ་ཏེ་ཡར་ཁུ་བྱུག་ཆོས་སྐྱོང་ཕོ་བྲང་ལུ་བྱོནམ་ད་ལུ་ད་ཨ་ནཱ་ལས་ཏེ་ད་ཡེ་ཤེས་མགོན་པོ་གིས་ལུང་བསྟན་ཕུལ་བ་སྨོ། ལས་མགོན་བྱ་རོག་གདོང་ཅན་གྱིས་ལྷོ་ཁ་བཞི་དབང་དུ་བསྡུ་ནི་གི་ད་ཨ་ནི་ལུ་ཏེ་ཐུགས་བཞེད་གནང་། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ད་མར་ལུ་མི་གི་སྨད་མར་ཁ་ཐུག་ལུ་ཏེ་ད་ང་བཅས་ར་དབུ་མ་དང་དར་དཀར་གྱི་ཁ་ཐུག་ལས་མར་གྱི་འདི་ཚུ་ཡང་དེ་ཁར་ཨ་ཙི་ཙི་ཏེ་བླ་མ་གནས་རྙིང་པའི་གི་སྦྱིན་བདག་ཨ་ཙི་ཙི་ཏེ་རྒྱ་ཆེ་ཏོག་ཏོ་སྦེ་ར་ཏེ་དེ་ནང་ལུ་ཡང་ཨ་ཙི་ཙི་ཏེ་ད་སྟོབས་ཆེ་སུ་ཅིག་སྦེ་ར་ཡོད་དོ་འོང་ནི་མས། ད་ཨ་ནི་འདི་ཚུ་ཡང་ཁ་གནོན་མ་ཚུགས་པ་ཅིན་ཏེ་ལཱ་ཁག་འདུག་མནོ་སྟེ་གི་སྦེ་ཏེ་ད་ཨ་ནི་འདི་ཚུ་གིས་ད་ཧ་ཅི་དང་ཨ་ནི་གི་ཁས་ལེན་བཟུམ་ཅིག་སྦེ་ཏེ་ད་ལྟོ་གི་དབང་འདུས་ཕོ་བྲང་གི་རྫོང་བཞེངས་ནི་གི་ས་གནས་འདི་འབད་བ་ཅིན་ད་དང་ཕུ་རྫོང་ཟེར་མི་འདི་རྐྱབ་ད་ལུ་ང་བཅས་ར་ས་བཙན་ཏོག་ཏོ་ཅིག་ནང་རྐྱབ་དགོ་པས། རྫོང་ཟེར་མི་འདི་ར་ཨ་ནི་ཏེ་ད་བཙན་ཏོག་ཏོ་ཅིག་ཨིན་མི་གི་ལོ་རྒྱུས་ལུ་ད་ང་བཅས་ར་རྫོང་ཟེར་མི་ཁོ་རའི་གི་འགྲེལ་བཤད་འདི་རྐྱབ་འོང་མི་སྐབས་ད་ལུ་མཁར་རྫོང་ཟེར་མི་འདི་ཚུ་བཙན་རྫོང་ཟེར་མི་འདི་ཚུ་ཨ་ནི་ས་བཙན་ཏོག་ཏོ་ཅིག་ནང་ལུ་རྐྱབ་མི་ཅིག་ལུ་རྫོང་ཟེར་སླབ་མས་པ་ཨིན་མས། ཏེ་ད་ཨ་ནི་རྫོང་ཟེར་མི་ཅིག་ང་བཅས་ནཱ་འབྲུག་ལུ་ཏེ་ད་ཡོངས་གྲགས་ཀྱི་ད་རྫོང་ཟེརཝ་ད་ལུ་ང་བཅས་ནཱ་འབྲུག་ལུ་འབད་བ་ཅིན་ཏེ་ཆོས་སྲིད་གཉིས་ཀྱི་ལྟེ་བ་སྦེ་ཡར་སོང་། ཏེ་ཡར་བོད་ལུ་འབད་བ་ཅིན་ཏེ་ད་ང་བཅས་ར་རོགས་ག་ཅི་ལོ་བླམ་ཆོསཔ་བཞུགས་ས་འདི་ཚུ་ལུ་དགོན་པ་ཟེརཝ་མ་གཏོགས་ཅིག་རྫོང་ཟེར་གནམ་མེད་ས་མེད་སླབ་ནི་མེད་པ། ཏེ་རྫོང་ཟེར་མི་འདི་ཨ་ནི་རོགས་དཔོན་འདི་ཚུ་བཞུགས་ས་གི་ས་ཆ་ལུ་རྫོང་ཟེར་སླབ་མི་ཨིན་མས། ཨིན་རུང་ང་བཅས་ནཱ་དཔལ་འབྲུག་པ་རིན་པོ་ཆེ་གིས་ང་བཅས་ནཱ་འབྲུག་ལུ་འདི་ཏེ་འགོ་བཙུགས་པའི་སྒང་ལས་ར་ཆོས་སྲིད་གཉིས་ཏེ་རྫོང་གོང་མོ་དང་འོག་མོ་ཟེར། རྫོང་གོང་མོ་ལུ་འབད་བ་ཅིན་ཏེ་རོགས་སྲིད་ཀྱི་ཕྱག་ལཱ་གནང་ས་སྡེ་སྲིད་ཀྱིས་སྦེ་འོང་ཨིན་མས། བོད་འདི་ཚུ་གིས་སྦེ། རྫོང་འོག་མོ་ལུ་འབད་བ་ཅིན་འཕགས་པའི་དགེ་འདུན་འདི་ཚུ་གིས་ཏེ་ང་བཅས་ར་ལུང་སྡེ་སྣོད་གསུམ་གྱི་འཆད་ཉན་རྟོགས་པ་བསླབ་པ་གསུམ་གྱི་ཉམས་ལེན་གསང་སྔགས་ཏེ་ང་བཅས་ར་བསྐྱེད་རྫོགས་ཀྱི་ཉམས་ལེན་ད་ཨ་ནི་འདི་ཚུ་འབད་ས་གི་ས་ཆ་སྦེ་ཏེ་བཟོ་ཨིན་མས། ཏེ་དེ་ཧེ་མ་ཨ་ནི་སྦེ་བཟོ་མི་འདི་ད་རེས་ནངས་པ་ང་བཅས་ར་ཏེ་ད་མི་མང་གི་འཛམ་བུ་གླིང་གི་ཏེ་ད་རེས་ནངས་པ་ག་ཅི་ལོ་ཏེ་ད་མི་མང་གི་རྒྱལ་ཁབ་འགྱོ་ཚར་མི་འདི་ཚུ་ནང་ལུ་ཏེ་ད་ཨ་པར་ཧའུསི་དང་ལོ་ཝར་ཧའུསི་ཟེར་འདུག་པ་ཏེ་སྨོ་ཤིག་ལགས། ད་ཨ་ནི་འདི་ཚུ་ཏེ་རོགས་ཧེ་མ་འདི་ཚུ་འགོ་མ་བཙུགས་ལས་ང་བཅས་ནཱ་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་ནཱ་ལུགས་སྲོལ་འདི་ཚུ་ཏེ་བཙུགས་ད་ནུག་པ་ཏེ་ཨིན་མས། ད་ཨ་ནི་སྦེ་འབད་འབད་འབད་དེ་ལས་ད་མར་དབང་འདུས་ཕོ་བྲང་གི་རྫོང་འདི་ཏེ་བཞེངས་ནི་གི་ཐུགས་བཞེད་འདི་ཨ་ནི་སྦེ་གནང་ནུག། ཨིན་རུང་ཏེ་ལུང་བསྟན་འདུག་པ་ལགས། ཏེ་ཧེ་མ་ཏེ་ད་ང་བཅས་ར་ཏེ་ད་ཏེ་ལུང་བསྟན་གཟིགས་ནི་གི་དོན་དག་ལུ་ཏེ་ལུང་བསྟན་འདི་ཧེ་མ་ལས་ས་གནས་འདི་འབད་ས་ཨ་ནི་ཨིན་ཟེར་མ་སྟོན་མི་ཏེ་ད་ནཱ་ལས་མར་ཆོས་ཀྱི་དབང་དུ་བསྡུ་ནི་གི་ལུང་བསྟན་འདི་ཏེ་ཧེ་མ་ལས་ཡར་ཁུ་བྱུག་ཆོས་སྐྱོང་ཕོ་བྲང་ལུ་ཏེ་ད་ང་བཅས་ར་གི་ཆོས་སྐྱོང་ཡེ་ཤེས་མགོན་པོ་གིས་དཔལ་འབྲུག་པ་རིན་པོ་ཆེ་ལུ་ལུང་བསྟན་གནང་ཚར་ནུག་པ་ཏེ། ད་ཨ་ནི་སྦེ་འབད་ཏེ་ད་ནཱ་ལས་མར་ཨ་ནི་གི་ད་བཙན་རྫོང་ཅིག་བཞེངས་དགོ་པས་མནོ་སྦེ་འབད་ཏེ་མར་ཁ་ལྷོ་ཁ་ཐུག་ལུ་ཏེ་སྤུ་ན་ཁ་ལས་སྦེ་ཏེ་མར་ད་བྱོན། ཏེ་ཧེ་མ་འབྲུག་ཆེན་ངག་དབང་ཆོས་རྒྱལ་གྱི་གདན་ས་ཏེ་ད་རེས་ནངས་པ་འཆི་མེད་ལྷ་ཁང་ཟེར་སླབ་མས། མ་པ་ངོ་མ་འདི་ལོ་ཡུལ་ཁྱི་བུ་ལྷ་ཁང་ཟེར་སླབ་མས་ཨིན་མས། ཏེ་ཆོས་རྗེ་འབྲུག་པ་ཀུན་ལེགས་ཀྱི་གདན་ས་སྦེ་སླབ་མས་པ། འབྲུག་པ་ཀུན་ལེགས་ཀྱི་མེན་མས། ངོ་མ་འདི་ངག་དབང་ཆོས་རྒྱལ་གྱི་གདན་ས་ཨིན་མས་པ། ཨ་ནི་མས། ད་ཨ་ནི་ལུ་འབད་ཏེ་ད་ཨ་ནཱ་ལུ་བྱོནམ་ད་ལུ་ཏེ་ དཔལ་ཡེ་ཤེས་མགོན་པོ་གིས་ཏེ་ད་རུང་ཧེ་མ་འབྲུག་ཆེན་ངག་དབང་ཆོས་རྒྱལ་ཨ་ནི་ཁྱི་སྦུག་ལྷ་ཁང་འདི་ནང་ལུ་ཏེ་གདན་ས་བཅགས་སྦེ་བཞུགསཔ་ད་ལུ་དཔལ་ཡེ་ཤེས་མགོན་པོ་གིས་མཆོག་གི་དངོས་གྲུབ་འདི་ཨ་ནཱ་ཕུལ་ཕུལཝ་ཨིན་ཟེར་མས་པ། ད་ཨ་ནི་བཟུམ་སྦེ་ཏེ་ང་བཅས་ཀྱི་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་སྐྱབས་མགོན་གོང་མ་ཡང་ད་ཨ་ནཱ་ལུ་ཅིག་རྟེན་འབྲེལ་ཅིག་བརྩི་དགོ་པས་མནོ་སྟེ་དང་པ་ར་མར་ཏེ་ལུ་བི་ས་ད་འཆི་མེད་ལྷ་ཁང་ལུ་བྱོན་བྱོནམ་མས་ལགས། ཁྱི་སྦུག་ལྷ་ཁང་ལུ། ཁྱི་སྦུག་ལྷ་ཁང་ཟེར་ཏེ་ད་ཨ་ནི་ལོ་ཤུལ་ལས་སྒྲ་ཟུར་ཉམས་ཏེ་གི་སྦེ་ཏེ་འཆི་མེད་ལྷ་ཁང་ཟེར་ཞུ་ཞུཝ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནཱ་ལུ་བྱོན་ཏེ་བཞུགས་ཐུགས་དམ་ཅིག་གནང་སྦེ་ད་ཨ་ནཱ་ལུ་ཐུགས་དམ་ལུ་བཞུགསཔ་ད་ལུ་འཆི་མེད་ལྷ་ཁང་ལུ་དེ་ལས་ཏེ་མི་གནགཔོ་ཅིག་འོང་སྟེ་གི་སྦེ་ཏེ་ལུང་བསྟན་གནངམ་མས་ཟེར་མས་ལགས། ཁོ་ལུ་ཐུགས་དམ་གྱི་ཉམས་ལུ་སྦེ་མས། རི་གླང་པོ་ཆེ་ཉལ་ཉལཝ་བཟུམ་གྱི་ཏེ་ལྷ་པ་གུ་ལུ་ཏེ་ད་ལུ་ཐུགས་དམ་གནང་ཚུགས་པ་ཅིན་རྒྱལ་ཁམས་དབང་དུ་འདུ་ཚུགས་ཟེར་ཏེ་ལུང་བསྟན་ཨ་ནེམ་ཅིག་ཏེ་གནང་གནངམ་མས། ད་ཡར་ཁོ་ར་འཆི་མེད་ལྷ་ཁང་བཞུགས་བཞུགས་པ། ཏེ་ཝའི་ཏེ་ག་དེ་སྦེ་ཅིག་གནང་མནོ་སྦེ་སྦེ་དེ་ལས་ཏེ་ནངས་པ་དྲོ་པ་ཏེ་ད་ཕྱག་ཞུ་མི་ཚུ་ལུ་ཨ་མ་ཨ་མ་གི་རི་འདི་གུ་ཚར་ཅིག་བལྟ་ཚུགས་ཤིག་ག་ཅི་འདུག་ག་མར་ཚར་ཅིག་བལྟ་ཚུགས་ཤིག་ཟེར་བལྟ་བར་བཏངམ་ད་ལུ་ཏེ་ཁོང་ཕྱག་ཞུ་མི་ཚུ་ཏེ་མར་ཨ་ནི་ད་རེས་དབང་འདུས་ཕོ་བྲང་གི་རྫོང་རྐྱབ་ས་ཨིན་ན་མས། ཨ་ནི་རི་འདི་གུ་བལྟ་བར་འགྱོཝ་ད་ལུ་རི་འདི་གུ་ལུ་བྱ་རོག་བཞི་ཆགས་སྡོད་ནུག་ཟེར་མས། ཁོང་མར་འགྱོཝ་ད་ཁོང་མར་ལྷོདཔ་ཅིག་ཨ་ནི་བྱ་རོག་བཞི་འདི་ཏེ་ཕྱོགས་བཞི་ལུ་བལྟ་སྟེ་གི་འཕུར་ཡར་སོ་ཡི་ཟེར་མས་པ། ཡར་ནམ་མཁའ་ལུ། ད་ཨ་ནི་སྦེ་སྦེ་ད་ཨ་ནི་གི་རྟགས་པ་འདི་ཚུ་ཏེ་ལོག་ཡར་ཞུ་ཞུཝ་མས། ཏེ་ང་བཅས་མར་འགྱོ་སྒང་ལུ་ད་ཨ་ནི་རི་འདི་གུ་ལུ་བྱ་རོག་བཞི་ཆགས་སྡོད་ནུག་ཟེར། ཏེ་ང་བཅས་མར་ལྷོདཔ་ཅིག་ར་ད་ཨ་ནི་བྱ་རོག་བཞི་འདི་ཕྱོགས་བཞི་ལུ་བལྟ་སྟེ་གི་འཕུར་ཡར་སོ་ཡི་ཟེར་སྙན་ཞུ་ཕུལཝ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་ཐུགས་མཉེས་ཡར་འོང་རྟེན་འབྲེལ་བཟང་ཡི། ཨ་ནི་བྱ་རོག་བཞི་འདི་ངེ་གི་ལས་ཀྱི་སྡེ་བཞི་འདི་ཨིན། ཕྱོགས་བཞི་ལུ་བལྟ་སྟེ་འཕུར་འགྱོ་མི་འདི་ལྟ་མ་ངེ་གི་བསྟན་པ་འདི་ཕྱོགས་བཞི་ལུ་ཏེ་ད་རྒྱས་ནི་གི་རྟེན་འབྲེལ་ཨིན་མས། ད་ང་ཡང་ཨ་ནཱ་འགྱོ་དགོ་པས་ཟེར་གསུངས་ཏེ་གི་སྦེ་ད་ཨ་ནཱ་ལུ་བྱོན། ཏེ་ད་ཕྱག་ཞུ་མི་ཚུ་དང་བཅས་པ་ཏེ་ད་ལྟོ་གི་དབང་འདུས་ཕོ་བྲང་གི་རྫོང་རྐྱབ་ས་གི་ས་ཆ་ས་གནས་ཨ་ནི་རིའི་སྤོ་ཏོ་འདི་གུ་ལུ་དེ་ལས་ཏེ་ད་ཨ་ནཱ་ལུ་གུར་ཅིག་ཕུབ། ཏེ་དེ་སྒང་ག་ནི་མིན་ནུག་པ། ཏེ་རི་སྦེ་ཨིན་དོ་མས། ད་ཨ་ནི་གུ་གུར་ཏེ་ཨ་ནི་ཅོག་པུར་ཟེར་ང་བཅས་ར་ཨ་ནི་མཚམས་བཅདཔ་ད་གི་ཅིག་ཕུབ་ནི་ཡོདཔ་སྨོ། ཨ་ནི་ཅོག་པུར་ཅིག་ཕུབ་སྦེ་སྦེ་ད་ཨ་ནཱ་ལུ་ཐུགས་དམ་གནང་སྟེ་གི་སྦེ་ཏེ་བཞུགསཔ་ད་ལུ་ད་ཨ་ནི་གི་སྐབས་ལུ་ཏེ་ས་འདི་གི་ས་ཡི་གི་གནས་བདག་ད་ཅི་ང་སླབ་མི་བྷུ་མི་པ་ཏི་དེ་ལས་ཏེ་ས་ཡི་གཞི་བདག་ཆུ་བདུད་དང་གངས་བཙན་འདི་ཚུ་ཡང་དམ་ལུ་བཏགས། ཏེ་དབང་འདུས་ཕོ་བྲང་འདི་གནམ་མེད་ས་མེད་རླུང་འདུག་པ། ཏེ་ད་ཨ་ནཱ་ལས་མར་རླུང་གི་གནོད་པ་འདི་ཚུ་ཁོང་གིས་བཀག་ནི་སྦེ་ཏེ་ཁས་བླངས་འདི་ཚུ་ཡང་ཨ་ནི་གུ་ཕུལ་ཕུལཝ་ཨིན་ཟེར་མས། ད་ཨ་ནི་གུ་ཏེ་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ཐུགས་ཀྱི་ཉམས་སྣང་ལུ་ག་ཅི་ལོ་ཨོ་རྒྱན་གུ་རུ་རིན་པོ་ཆེ་འདི་མས། ད་ད་འབདན་ཤེལ་ཐོན་དོ་སྨ་རེ་ཁ་གྱེས་ད་རྐྱབ་སྟེ། ད་དཔལ་འབྲུག་པ་རིན་པོ་ཆེ་གི་ཏེ་ད་ཐུགས་ཀྱི་དགོངས་པ་ལུ་ཏེ་ད་ག་དེ་སྦེ་བཞེས་ནུག་ཟེར་བ་ཅིན་ཏེ་དང་པ་ར་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན། དཔལ་ལྡན་འབྲུག་པ་གཙང་པ་རྒྱ་རས་ཀྱི་ཏེ་ད་ལུང་བསྟན། ད་ལུང་བསྟན་གཉིས་པ་གནང་མི་འདི། དེ་ལས་ཡབ་བསྟན་པའི་ཉི་མ་གིས་དེ་ལས་ཁོ་ར་ལོག་ཤུལ་ཤུལ་ལུང་བསྟན་གནང་ཡི་པ་ཏེ་སྨོ་ཤིག་ལགས། དེ་ལས་དཔལ་ཡེ་ཤེས་མགོན་པོ་ལྕམ་དྲལ་འདི་ཚུ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཁ་གསལ་ཏོག་ཏོ་ད་ཨ་ནི་འདི་ཚུ་ཡོད་དེ་འབད་ས་ཅིག་རུང་ཡང་ང་བཅས་ར་ཏེ་ད་ལྷོ་ཕྱོགས་མོན་པའི་གི་ཡུལ་ཟེར་མི་འདི་གནམ་མེད་ས་མེད་ཀྱི་མི་ག་ར་སེམས་རྒྱུད་རྩུབ་དྲགས། དེའི་ནང་ཐད་ཉིད་ལས་ཧེ་མ་ལས་བླ་མ་གཞན་དང་གཞན་འདི་ཚུ་གི་ཕྱོགས་སུ་གཏོགས་ཏེ་གི་འབདཝ་ད་ལུ་ཏེ་ད་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་ནི་འདི་ཏེ་འཇམ་ཏོང་ཏོ་ཅིག་ག་ནི་ཡང་མིན་ནུག་པ་ཏེ། ཁ་ལས་གཅིག་ཐོན་སེམས་ཁར་གཅིག་མནོ། ང་བཅས་ར་མི་མནོ་རིགས་མི་གཅིག་བྱ་སྤུ་རིས་མི་གཅིག་ཟེར་སླབ་དོ་བཟུམ་སྦེ་ད་ག་དེ་སྦེ་ཨིན་ན་མི་ཤེས། དེའི་ནང་ཐད་ཉིད་ལས་ལྷག་པར་དུ་བླ་མ་ཁག་ལྔ་ཡི་གི་སྦྱིན་བདག་འདི་ཚུ་དེ་སྒང་ཏེ་ད་དེ་ནང་ལུ་རུང་ཧེ་མ་ལས་ཁོང་ནཱ་སྡོད་སྡོད་པའི་གཡུས་བྱ་ཨིན་མས། དཔལ་འབྲུག་པ་རིན་པོ་ཆེ་ད་ལྟོ་བྱོན་བྱོན་མི་གི་རིགས་བྱ་སྦེ་འབདཝ་ད་ལུ་ཏེ་ཨ་ནི་སྦེ་ལཱ་ཁག་ཡོདཔ་འབད་ནི་འདི་གིས་ཏེ་ད་ལྷོ་མོན་ཁ་བཞི་འདི་ནང་ལུ་ཏེ་ད་དཔལ་ལྡན་འབྲུག་པའི་གནས་གཞི་ལེགས་ཤོམ་ཅིག་ག་དེ་སྦེ་ཆགས་ཚུགས་ག་མི་ཚུགས་ག་མི་ཤེས་པས་ཟེར། ཏེ་ཨིན་མས། ཏེ་ད་དཔེར་ན་སེམས་རྟོགས་ཁ་གི་རྫོང་ལུ་ཆ་བཞག་མས། ཏེ་སེམས་རྟོགས་ཁ་གི་རྫོང་འདི་རྐྱབ། ཏེ་གནམ་མེད་ས་མེད་མར་ལམ་ལས་ཕར་ཡོད་དེ་མེདཔ་བཏང་ཡི་སྨོ་ཤིག། ད་ཨ་ནི་འབདཝ་ད་ད་དེ་ནང་ལུ་ད་བསྙེན་པ་ཅིག་ལེགས་ཤོམ་སྦེ་ར་གནང་། ལུང་བསྟན་གྱི་བརྟག་པ་ཅིག་ལེགས་ཤོམ་སྦེ་ར་གཟིགས་དགོ་པས་ཟེར། ཏེ་ཐུགས་དམ་བསྙེན་མཚམས་ཏེ་ལེགས་ཤོམ་སྦེ་ར་གནང་སྦེ་སྦེ་ཏེ་ད་ཁམས་གསུམ་དབང་དུ་བསྡུ་ནི་གི་ཏེ་དབང་སྡུད་ཀྱི་ཐུགས་དམ་གནང་ནི་འོང་མས་ཏེ་སྨོ། ད་ཨ་ནི་འབདཝ་ད་ལུ་ཐུགས་དམ་ད་དེ་གུ་ལུ་ང་བཅས་ར་ཕྲིན་ལས་བཞི་འབདཝ་ད་ལུ་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་ཁོ་ར་གིས་ཏེ་ད་བསྙེན་པ་དང་སྦྱར་ཏེ་གི་སྦེ་ཏེ་ད་ཞི་བ་རྒྱས་པ་དབང་དྲག་པོ་འདི་ཚུ་ཏེ་ཐུགས་དམ་སོ་སོ་སྦེ་གནང་ནི་ཡོད། ད་ཨ་ནི་དབང་གི་ཏེ་ཐུགས་དམ་གནང་སྦེ་སྦེ་ད་ཨ་ནི་སྦེ་བསྟུན་ཏེ་གི་སྦེ་ཏེ་ཨ་ནི་ཐུགས་དམ་གྲོལ་བའི་ཚེ་ཏེ་ད་དྲོ་པ་ཏེ་ད་རང་མོས་ཀྱི་ཆོསཔ་རྟ་མགྲིན་མགོ་ལེགས་ཟེར་མི་འདི་གིས་ཏེ་ཡར་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་བཅར། ཏེ་ད་བ་འཇོ་དྭངས་ས་ལྕགས་ཟམ་ལས་ཡར་ཏེ་ད་དྭངས་ཆུ་ལྕགས་ཟམ་ལས་ཡར་བཅད་དེ་གི་སྦེ་ད་ཨ་ནི་གི་ས་འདི་ཚུ་ཆ་མཉམ་ར་ཏེ་དཔལ་འབྲུག་པ་རིན་པོ་ཆེ་ལུ་ཆོས་ཞུ་སྦེ་ཕུལ་བར་འོང་ཡི་ཟེར། ཏེ་ཡར་བཅརཝ་ད་ལུ་ཏེ་ད་ཐུགས་ག་ཅི་དེ་ཅིག་མཉེས་ཏེ་གི་སྦེ་ཨའོ་ད་རྟེན་འབྲེལ་བཟང་ཡི་སྨ་རེ། ཏེ་ཁ་བཞི་ལྷོ་ཡི་རྒྱལ་ཁབ་འདི་ནང་ལུ་ཏེ་ཁ་བཞི་ལྷོ་ཡི་རྒྱལ་ཁབ་འདི་ང་གིས་དཔལ་ལྡན་འབྲུག་པའི་གི་རྒྱལ་ཁབ་སྦེ་བཟོ་ཞིན་ན་དཔལ་ལྡན་འབྲུག་པའི་ཆབ་འབངས་ལུ་ཏེ་འགྱུར་ཚུགས་པའི་གི་ཏེ་ད་རྟེན་འབྲེལ་ཨིན་མས་ཟེར། ད་ཨ་ནི་ལས་ཏེ་ད་ཐུགས་བཞེད་ད་རྟེན་འབྲེལ་འདི་ཚུ་ག་ར་ང་བཅས་ར་འགྲིག་དགོ་པས་ཏེ་སྨོ། ད་ཨ་ནི་སྦེ་ཐུགས་བཞེད་གནང་སྟེ་གི་སྦེ་དེ་ལས་ཏེ་སྤྱི་ལོ་འབད་བ་ཅིན་1638། ཏེ་གནམ་ལོ་འབད་བ་ཅིན་ས་རྟ་ཨིན་མས། ད་ཨ་ནི་གི་ལོ་ལུ་དེ་ལས་ཏེ་ད་ཨ་ནི་རྫོང་གི་ས་འདུལ་བྱིན་རླབས་འདི་ཚུ་ཆ་མཉམ་ར་ཏེ་ད་ མཛད་དེ་གིས་སྦེ་ཏེ་ང་བཅས་ར་ས་བརྟག་པ་བླང་བ་སྦྱང་བ་འདི་ཚུ་རིམ་པ་བཞིན་དུ་སྔོན་དུ་འགྲོ་དགོ་ལགས། དང་པ་ར་ས་བརྟག་པ་ཟེར་ས་འདི་བཏུབ་ག་མི་བཏུབ་ག་བརྟག་ཞིབ་དཔྱད། དེ་ནང་ལུ་ས་ཁྲ་ག་དེ་སྦེ་འདུག་ག། དེ་ལས་ས་སྦྱང་དགོ་པས་ལགས། དེ་ལས་ས་བླང་ཟེར་དགོ་ལས་ཏེ་ང་བཅས་ར་ས་བླང་འབད་ཡི་ཟེར། ཨ་ནི་ས་ཡི་བདག་པོ་ཡོདཔ་ད་དེ་ནང་གི་ཨ་ནི་ལས་ཏེ་ཨ་ནི་གི་ས་ཨ་ནེམ་ཅིག་ང་ལུ་དགོ་པས་ཟེར། ང་ཨ་ནཱ་ལུ་ཨ་ནི་གཙུག་ལག་ཁང་ཨ་ནི་བཞེངས་ནི་ཟེར། རྒྱལ་བའི་སྐུ་གསུང་ཐུགས་ཀྱི་རྟེན་ཨ་ནི་བཞེངས་ནི་ཟེར་འབད་དགོ་པས། ད་ཨ་ནི་འདི་ཚུ་ཆ་མཉམ་ར་ཏེ་སྔོན་དུ་བཏང་། ས་དེ་བྱིན་རླབས་འདི་ཚུ་ག་ར་མཛད་ཚར་སྦེ་སྦེ་ཏེ་རྫོང་གི་ཐིག་རྩ་འདི་ཚུ་ཡང་བཏབ། ད་ཨ་ནི་གི་ད་རྫོང་བཞེངས་མི་གི་ལག་པ་འདི་འབད་བ་ཅིན་ཏེ་དཔོན་སློབ་ཉ་མ་སྐུ་སྐྱེ་ཟེར་མི་འདི་ཨིན་མས་ལགས། ཨ་ནི་ཏེ་ད་ཨ་ནི་ཁོང་རྫོང་གསར་བཞེངས་ཀྱི་འགན་ཁག་འདི་ཆ་མཉམ་ཁོ་བཀལ། ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་ཏེ་ནཱ་ལས་མར་ད་རུང་མར་ཁ་མར་བལྟ་སྟེ་གིས་ཏེ་དབུ་མ་དང་དར་དཀར་གྱི་ཁ་ཐུག་བྱོན་བྱོནམ་ཨིན་པས། ཏེ་མར་གྱི་ཏེ་ད་བླ་མ་ཁག་ལྔ་ཡི་གི་གཙོ་བོ་དབུ་མ་ཆོས་ཀྱི་གནས་རྙིང་རྗེ་བཙུན་ཟེར། ཏེ་ཁོང་གནམ་མེད་ས་མེད་ཤུགས་ཆེ་དྲགས་སྦེ་ཡོད་དོ་མས། ཁོང་མར་ཁ་ཐུག་ལུ་བླམ་ཟེར་རུང་དཔོན་ཟེར་རུང་ཁོང་ཚུ་ཁོང་ར་སྦེ་ཨིན་དོ་མས་པ། ད་ཨ་ནི་གནས་རྙིང་རྗེ་བཙུན་མའི་གི་ཕྱོགས་སུ་ལུ་ད་ཨ་ནི་ཚུ་མགོ་གནོན་འབད་ནི་གི་དོན་དག་ལུ་མར་བྱོན། ཏེ་དཔལ་འབྲུག་པ་རིན་པོ་ཆེ་གི་ཕྱག་ཞུ་ཨ་ནི་འོ་ཏེ་རྟ་མགོ་ཆོས་རྗེ་མི་ཕམ་ཚེ་དབང་བསྟན་འཛིན་ཡོད་དོ་མས་ལགས། ཏེ་མི་ཕམ་ཚེ་དབང་བསྟན་འཛིན་དང་སྦེ་ད་ཨ་ནི་ལུ་ཏེ་ཞབས་སྐོར་བྱོན། ད་ཨ་ནི་མར་དགའ་སེ་ཁ་སྟོད་ཁ་ཟེར་མི་འདི་ད་ཨ་ནཱ་ལྷོད་ཨ་ནཱ་བཞུགསཔ་ད་ལུ་དེ་ལས་ཏེ་རྟ་མགོ་ལུ་རྒྱལ་སྲས་བསྟན་འཛིན་རབ་རྒྱས་ཏེ་ང་བཅས་ར་ས་རྟ་ཟླཝ་11པའི་གི་ཚེས་13ལུ་ཏེ་སྐུ་འཁྲུངས་ད་ཡི་ཟེར། ཏེ་ཡབ་མི་ཕམ་ཚེ་དབང་བསྟན་འཛིན་འབད་སར་སྙན་ཞུ་ལྷོད་ལྷོདཔ་མས། ད་ཨ་ནི་སྙན་ཞུ་ལྷོད་དེ་དཔལ་ལྡན་འབྲུག་པའི་གི་གདུང་ཅིག་གསརཔ་ཐོནམ་མས་ཏེ་སྨོ་ཤིག་ལགས། ད་ཨ་ནི་འབདཝ་ལས་ཏེ་ད་ཐུགས་ག་ཅི་དེ་ཅིག་མཉེས་ཏེ་གིས་ཏེ་མི་ཕམ་ཚེ་དབང་བསྟན་འཛིན་ལུ་ཝའི་ད་རིས་འབདན་ཏེ་གཡུས་ཕུན་སུམ་ཚོགས་པའི་གི་མིང་ཏེ་ས་ག་ནི་བ་གཡང་ཆགས་དགའ་སེ་ལུ་ཟེར་མི་ནང་ལུ་ཏེ་ད་གཏམ་ཧིང་ཏོང་ཏོ་ཅིག་གོ་རྟེན་འབྲེལ་བཟང་ཡི་སྨ་རེ། ཡ་ད་འབདན་ཁྱོད་བུ་གི་གི་བུ་ཇ་བཏབ་ཤིག་ཟེར། ད་རིས་ནངས་པ་འབད་བ་ཅིན་ང་བཅས་ར་པར་ཊི་བཏང་དོ་བཟུམ་སྦེ་ད་ཨ་ནི་སྦེ་ཏེ་བཀའ་གནང་སྟེ་གིས་སྦེ་ཏེ་མི་ཕམ་ཚེ་དབང་བསྟན་འཛིན་གྱིས་སྦེ་ཏེ་གསོལ་ཇ་གི་དགའ་སྟོན་འདི་ཚུ་ཡང་ད་ཨ་ནི་སྦེ་ཏེ་ཕུལ་བའི་ལོ་རྒྱུས་ཨིན་པས་ལགས། ད་ཨ་ནི་གི་སྐབས་ལུ་ཏེ་རྒྱལ་སྲས་བསྟན་འཛིན་རབ་རྒྱས་འཁྲུངས་འཁྲུངསམ་ཨིན་པས། ད་ཨ་ནི་སྦེ་ཏེ་དེ་ཁར་ང་བཅས་ར་ཏེ་ད་བླམ་ཁག་ལྔ་ལས་ཏེ་གནས་རྙིང་མའི་གི་བརྒྱུད་འཛིན་ཏེ་གནས་རྙིང་རྗེ་བཙུན་མ་ཟེར་ད་ཨ་ནི་གི་གདན་ས་འདི་ཚུ་ཡང་ཏེ་རིམ་པ་བཞིན་དུ་སྦེ་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་མར་བྱོན་མི་གུ་ལས་ཏེ་དབང་དུ་བསྡུ། དཔལ་འབྲུག་པ་རིན་པོ་ཆེ་གི་ཕྱག་ལུ་ཤོར། དེ་ལས་སྦེ་རིམ་པ་བཞིན་དུ་ཏེ་ས་གནས་དེ་ནང་གི་བླམ་སྦྱིན་བདག་འདི་ཚུ་གོ་རིམ་སྦེ་ཏེ་དཔལ་འབྲུག་པའི་གི་མངའ་འོག་ལུ་བཙུགས་ཏེ་གིས་སྦེ་ཏེ་ང་བཅས་ར་དཔལ་ལྡན་འབྲུག་པ་རིན་པོ་ཆེ་གིས་ཏེ་ད་དབང་འདུས་ཕོ་བྲང་དང་སྤུ་ན་ཁ་གཉིས་ཏེ་མར་གྱི་ད་མར་ལས་མར་གྱི་གནས་རྙིང་གི་ད་ཕྱོགས་གཏོགས་ཡོད་མི་འདི་ཚུ་ཡང་ཆ་མཉམ་ར་ཏེ་ང་བཅས་ར་དཔལ་ལྡན་འབྲུག་པའི་གི་མངའ་འབངས་ལུ་བཙུགས་ཚར་སྦེ་སྦེ་དེ་ལས་མར་ལྷོ་ཁ་ཐུག་ལུ་ཏེ་དབང་འདུས་ཕོ་བྲང་གི་རྫོང་ཏེ་ཡར་བྱང་ཁ་ཐུག་འབད་བ་ཅིན་སྤུ་ན་བདེ་བ་ཆེན་པོའི་གི་ཕོ་བྲང་ཟེར་ཏེ་རྫོང་ཅིག་ཡར་དང་མར་གཉིས་སྦེ་ཏེ་སྒྲིལ་ཏེ་གིས་སྦེ་ཏེ་ད་ཨ་ནི་ཏེ་དེ་ཁར་རྫོང་ཕུན་སུམ་གཉིས་ཏེ་ཨ་ནི་མས་པ་ལགས། དཔལ་འབྲུག་པ་རིན་པོ་ཆེ་ཡར་དང་མར་སྦེ་བཞུགས་དོ་མས། ད་ཨ་ནི་ཆ་མཉམ་ར་ཏེ་བར་ན་གྲུབ་སྦེ་སྦེ་ཏེ་ད་རྫོང་གི་རབ་གནས་འདི་ཚུ་ཡང་ཧེ་མ་ཡར་སྤུ་ན་ཁ་གི་ཏེ་ད་རབ་གནས་གྲུབ་དོན་འདི་ཚུ་མ་བཏུབ་བཏུབ་སྦེ་ཏེ་རྒྱས་པ་སྦེ་འབད། ཏེ་ད་ཨ་ནི་ཡར་སྤུ་ན་ཁ་གི་ཏེ་ད་ཧེ་མ་ར་སྤུ་ན་ཁ་ཟེར་ར་སླབ་དོ་འོང་ནི་མས། ཏེ་སྤུ་ན་ཁ་གི་ཏེ་ད་ཨ་ནི་རབ་གནས་རྫོང་གི་རྫོང་གྲུབ་པའི་གི་རབ་གནས་འདི་ཚུ་འབད་བའི་སྐབས་ལུ་ཏེ་ང་བཅས་ར་ནཱ་ལྷོ་མོན་ཁ་བཞི་ནང་གི་སྦྱིན་བདག་དབུ་ཆེ་ད་ཆ་མཉམ་ར་དེ་ནང་ལུ་འཛོམས། དེ་ལས་ཏེ་བཀྲ་ཤིས་ཀྱི་ལས་དང་ཕུད་འབུལ་བ་བསམ་གྱིས་མི་ཁྱབ་པ་གནམ་མེད་ས་མེད་ཀྱི་རི་བཟུམ་སྦེ་ཏེ་སྤུངས་ཏེ་གིས་སྦེ་ཐང་ནང་ལུ་ཨ་ནི་སྦེ་ཏེ་སྤུངས་ཏེ་གིས་སྦེ་ཕུལ་ཕུལཝ་འབད་ནི་འདི་གིས་ཨ་ནཱ་ལས་ཏེ་ང་བཅས་ར་ས་ཆ་གི་མིང་ལུ་སྤུངས་ཐང་ཟེར། ཏེ་རྫོང་གི་མིང་ལུ་ཏེ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་ཟེར། ཏེ་ད་ཨ་ནི་སྦེ་བཏགས་བཏགསཔ་ཨིན་པས་ལགས། ད་ཨ་ནི་སྦེ་འབད་འབད་ཏེ་ད་ཨ་ནི་གི་སྐབས་ལུ་ཏེ་ད་ཨ་ནི་སྦེ་འབད་ཞིནམ་ལས་སྦེ་ཏེ་ད་ང་བཅས་ར་ཡར་བོད་ར་ལུང་གི་ཏེ་ད་གདན་ས་གི་ཚབ་མ་བཟུམ་ཅིག་སྦེ་ཨིན་མས། ཏེ་གཙོ་བོ་འདི་ང་བཅས་ར་རང་བྱུང་ཁརྶ་པཱ་ཎི་བཞུགས་པའི་གི་གནས་རི་བོ་གྲུ་འཛིན་གཉིས་པ་དཔལ་འཁོར་ལོ་ཏེ་བདེ་མཆོག་འཁོར་ལོ་གི་ལྷ་ཚོགས་འཁོར་དང་བཅས་པ་གིས་བཞུགས་པའི་གི་ཕོ་བྲང་ཆོས་སྐྱོང་ཡེ་ཤེས་མགོན་པོ་རྟེན་དང་བརྟེན་པ་བཅས་པའི་གི་བཞུགས་པའི་གི་མཁར་བཟུམ་ཅིག་ཨིན་མས་པ། ད་ཨ་ནི་རི་བོ་གྲུ་འཛིན་གཉིས་པ་དེ་ལས་ཏེ་དཔལ་མེ་ཏོག་མདངས་འཕྲོག་གི་གཙུག་ལག་ཁང་ཟེར་ད་ང་བཅས་ར་ར་ལུང་གི་ཚབ་མ་བཟུམ་ཅིག་སྦེ་ཏེ་ཕར་གྱི་སྤུ་ན་ཁ་གི་ཏེ་རྫོང་གི་མིང་ངོ་མ་འདི་གྲུ་འཛིན་གཉིས་པ་དཔལ་མེ་ཏོག་མདངས་འཕྲོག་གི་གཙུག་ལག་ཁང་ཆེན་པོ་ཟེར་ཏེ་མིང་ཨ་ནི་སྦེ་བཏགས་གནང་སྦེ་སྦེ་ཏེ་ད་རེས་ནངས་པ་ཡོངས་གྲགས་ལུ་ད་དེ་ཚུ་སླབ་ནི་མིན་ནུག། ད་རེས་ནངས་པ་ད་སྤུ་ན་ཁ་སྤུ་ན་ཁ་ཟེར་སླབ་སྨོ། སྤྱིར་བཏང་གི་སྤུངས་ཐང་ཟེར་སྨོ་ངོ་མ་འདི་ས་ཆ་ལས་འབད་བ་ཅིན། ད་ཨ་ནི་སྦེ་ད་ཨ་ནི་ལས་སྦེ་ཏེ་ད་ང་བཅས་ར་ཏེ་མར་དབང་འདུས་ཀྱི་རྫོང་ཡང་གྲུབ་ཅི་སྨོ། ཏེ་སྤུ་ན་ཁ་གི་འདི་ཏེ་རབ་གནས་དགའ་སྟོན་དང་བཅས་པ་དེ་སྦེ་ཏེ་དེ་སྒང་སྤུ་ན་ཁ་ད་དབང་འདུས་འདི་གཞོན་མི་ག་འོང་ནི་འོང་ཏེ་སྨོ་ཤིག་ལགས། ད་ཨ་ནི་སྦེ་འབད་སྦེ་ད་ཨ་ནི་ལས་ཏེ་གདན་ས་དེ་བ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་ཏེ་ལེགས་ཤོམ་སྦེ་གྲུབ་ཞིནམ་ལས་སྦེ་ད་ཨ་ནཱ་ལུ་ཏེ་རང་བྱུང་ད་རྟེན་གྱི་གཙོ་བོ་ཏེ་རང་བྱུང་ཁརྶ་པཱ་ཎི་ལ་སོགས་པའི་གི་རྟེན་གསུམ་ཁྱད་པར་ཅན་བྱིན་ཆེན་འདི་ཚུ་ཡང་ག་ར་ཏེ་ནཱ་གདན་ས་ལྕགས་རི་ལས་ཕར་བཏགས་ཏེ་བཞུགས། དེ་ནང་ལུ་བཙུགས། དེ་ལས་ལྕགས་རི་ལུ་ཡོད་པའི་གི་དགེ་འདུན་གྱི་སྡེ་ཏེ་དེ་ཁར་ཞལ་གྲངས་100ལྷགཔ་ཅིག་མས། ཏེ་དེ་གུ་ལུ་ཏེ་གདུང་སྲས་རྒྱལ་སྲས་འཇམ་དཔལ་རྡོ་རྗེ་ཡོད་སྨོ། ད་ཨ་ནི་འཁོར་དང་བཅས་པ་ཆ་མཉམ་ནཱ་ལྕགས་རི་ལས་ཏེ་ཕར་བཞུགས་ཏེ་གི་སྦེ་ཏེ་ད་རྫོང་གི་ གཉེར་ཁ་འདི་ཚུ་ཆ་མཉམ་ར་ཕར་རྫོང་ནང་གི་ཏེ་ང་བཅས་ར་གནསཔོ་བཟུམ་ཅིག་འབད་བ་ཅིན་ཏེ་ཕར་སྤུ་ན་ཁ་གི་འདི་དགོན་གྲབས་ཟེར་སླབ་སྨོ། ཏེ་དགོན་གྲབས་འོག་ལུ་བཅོལ། ད་ཨ་ནི་གི་སྤུ་ན་གི་རྫོང་དཔོན་དང་པ་འདི་འབད་བ་ཅིན་པད་དཀར་རབ་རྒྱས་ཟེར་མི་འདི་ཏེ་བཀལ་བཀལཝ་མས། ཏེ་ང་བཅས་ར་དགེ་འདུན་འདུས་པའི་གི་སྡེ་ཡི་གི་རྗེ་མཁན་གནས་བརྟན་དང་པོ་འདི་གི་མཁན་ཆེན་དམ་པ་ཏེ་པད་དཀར་འབྱུང་གནས། ལྕང་སྒང་ཁ་གི་ཆོས་རྗེ་ཨིན་ལགས། པད་དཀར་འབྱུང་གནས། དེ་ལས་ད་དེ་ལས་སྲིད་ཕྱོགས་ཀྱི་ཁ་ཐུག་ལུ་འབད་བ་ཅིན་ཏེ་ད་ཁག་དང་འགན་ཁུར་འདི་ཚུ་ཏེ་ཆ་མཉམ་ར་ཏེ་ད་རྒྱལ་སྲིད་ཀྱི་ཕྱག་ལཱ་གནང་ནི་འདི་ཚུ་ཆ་མཉམ་ར་ཏེ་ད་ཕྱག་མཛོད་བསྟན་འཛིན་འབྲུག་རྒྱལ་སྡེ་སྲིད་དབུ་མཛད་ལུ་ད་སྡེ་སྲིད་དང་པ་ཁོ་བསྐོས། ད་དེ་ལས་ནང་སྐོར་ནང་ཆོས་ཀྱི་ཏེ་ད་ང་བཅས་ར་འདི་ཆ་མཉམ་མཁན་ཆེན་དང་པ་པད་དཀར་འབྱུང་གནས་ཀྱིས་མཛད་པའི་ཏེ་ད་གསང་སྔགས་ཀྱི་ཕྱག་ལེན་འདི་ཚུ་ཆ་མཉམ་ར་དྲུང་པ་དམ་ཆོས་ཨིན་ཟེར་མས་པ་ལགས། ཏེ་དྲུང་པ་དམ་ཆོས་འདི་ཕར་ལོགས་སུ་སྦེ་ཏེ་མི་སེར་སྦེ་ཏེ་འགན་ཁུར་མ་བཀལ་མི་འདི་ཡར་བླ་མའི་གི་སྒོ་ཁ་ལུ་ཕྱག་མཛོད་ཡོད་ན་མེད་ན་ཁོ་ར་མས་པ་ཏེ་སྨོ་ཤིག། ཨ་ནི་སྦེ་འབད་ནི་འདི་གིས་མས། ཏེ་ཨིན་རུང་དེ་ནང་ལུ་ང་བཅས་ར་ནང་སྐོར་ནང་གི་ད་སྒྲུབ་པ་སྒྲུབ་ཆེན་གསང་སྔགས་ཀྱི་ཆོ་ག་ཕྱག་ལེན་འདི་ཚུ་ཆ་མཉམ་དྲུང་པ་དམ་ཆོས་ཀྱི་ཕྱག་བཞེས། ང་བཅས་ནཱ་ལྷོ་ལུགས་ཀྱི་ད་གདན་ས་བརྒྱུད་པ་ཡང་ར་ལུང་ལས་སྦེ་ཏེ་ནཱ་ལྷོད་ཞིནམ་ཏེ་ནཱ་གི་ཏེ་ཨ་ཙི་ཙི་བསྒྱུར་བཅོས་བཏང་སྟེ་གི་སྦེ་ཏེ་གཏོར་མའི་གི་བཞེངས་སྟངས་དེ་བཟུམ་སྦེ་ཆོ་ག་གི་ཡར་ལས་མར་གདངས་དབྱངས་ག་ཅི་གི་མཚམས་སྦྱོར་འབད་ས་ཅི་རུང་ཨ་ནི་དྲུང་པ་དམ་ཆོས་འདི་གནམ་མེད་ས་མེད་གསང་སྔགས་ཆོ་ག་གི་ཕྱག་ལེན་ལུ་མཁས་པ་མཁས་པའི་གི་ཕུལ་དུ་ཕྱིན་པ་ཅིག། ལྷག་པར་དུ་གར་ཐིག་དབྱངས་གསུམ་ལུ་ཏེ་ད་མཆོག་ཏུ་གྱུར་པ་ཨིན། ཏེ་སྡེ་སྲིད་དབུ་མཛད་བསྟན་འཛིན་འབྲུག་རྒྱལ་འདི་ཏེ་ང་བཅས་ར་ཁོ་སྲིད་ཀྱི་ཕྱག་ལཱ་གི་ཐུགས་མི་ཁོམ་པར་ཁོ་ཡང་གནམ་མེད་ས་མེད་གར་ཐིག་དབྱངས་གསུམ་ལུ་མཁས་པ་ཨིན་མས། ལྷག་པར་དུ་ང་བཅས་ར་ཏེ་རྩིས་ལུ་འབད་བ་ཅིན་ཏེ་སྡེ་སྲིད་དབུ་མཛད་འདི་མཁས་ཟེར་མས་པ། དབྱངས་འཆར་གཡུལ་རྒྱལ་དབྱངས་འཆར་ལུ་མཁས་པའི་གི་རྒྱུ་མཚན་གྱིས་ཁོ་ཏེ་ང་བཅས་ར་ནཱ་དགྲ་སྡེ་འདི་ཚུ་གིས་ལཱ་ཁག་མ་ཚུགས་མི་འདི་མང་ཆེ་བ་ཅིག་ཁོ་ཨ་ནི་ཏེ་ད་སྡེ་སྲིད་དབུ་མཛད་ཀྱི་གཡུལ་རྒྱལ་དབྱངས་འཆར་གྱི་སྒོ་ལས་ཏེ་ད་ཨ་ནི་སྦེ་རྩིས་བཏབ་སྟེ་གི་བཟློག་ཐབས་འདི་ཚུ་ཨ་ནི་སྦེ་འབད་བ་ཅིན་དྲག་པས་ཨ་ནི་སྦེ་ཟེར། ཏེ་ད་ཅི་འདི་ཨ་ནི་སྦེ་ཨིན་ཟེར་ད་ལོ་རྒྱུས་འདི་ང་བཅས་ར་ཞལ་རྒྱུན་ཨིན་མས་ལགས། ཨ་ནི་འདི་ཚུ་ད་ཨ་ནི་སྦེ་བྱུང་བྱུངམ་ཨིན། ད་ཨ་ནི་སྦེ་ད་སྤུ་ན་ཁ་ལུ་ད་ཆོས་སྲིད་དེ་སྒང་ཏེ་ཆོས་སྲིད་ཀྱི་ལྟེ་བ་སེམས་རྟོགས་ཁ་བཙུགས་པའི་ལོ་ཨ་ནི་འདི་ཚུ་དེ་སྒང་ལྟ་ཡི་ག་མས་པ། མ་ཏེ་དེ་སྒང་ཨ་ནི་ཨ་ནི་ཨིན་ཟེར་གནམ་མེད་ས་མེད་འགན་ཁུར་རྡོག་རིལ་རི་ག་ནི་ཡང་མ་བཀལ་བར་ད་ཨ་ནཱ་ལས་སྦེ་ཏེ་གཞུང་འབྲེལ་ངོ་མ་སྦེ་ཏེ་འགོ་བཙུགས་ཏེ་གི་སྦེ་མ་ཏེ་གཞུང་འབྲེལ་ངོ་མ་སྦེ་ཏེ་ལཱ་འགོ་བཙུགས་པའི་སྒང་ལས་ཏེ་ད་སྲིད་ཀྱི་ལཱ་འདི་ཚུ་ཆ་མཉམ་ར་སྡེ་སྲིད་དབུ་མཛད་ཏེ་བསྟན་འཛིན་འབྲུག་རྒྱལ་གྱིས་འབད་དགོ་ཟེར། སྡེ་སྲིད་དང་པ་དེ་ཁྱོད་ཨིན་ཟེར། དེ་ལས་ད་ང་བཅས་ར་ནཱ་ནང་འཁོད་ནང་གི་དགེ་འདུན་གྱི་ད་སྒྲིག་ཁྲིམས་སྲུང་ནི་ཨ་ནི་འདི་ཚུ་ཆ་མཉམ་ར་ཏེ་ད་ནཱ་གི་གནས་བརྟན་འདུལ་བ་འཛིན་པ་ཆེན་པོ་མཁན་ཆེན་དམ་པ་ཁྱོད་ར་ཨིན་ཟེར་པད་དཀར་འབྱུང་གནས། ད་དེ་བཟུམ་སྦེ་ང་བཅས་ར་ཏེ་ད་སྡེ་སྲིད་འདི་དབུ་མཛད་འདི་ཏེ་ད་སྲིད་སྤྱིར་བཏང་ཏེ་གཟིགས་དགོཔ་ད་ལུ་ད་སྤུ་ན་ཁ་ཁོ་ར་གི་རྫོང་བདག་ཅིག་དགོ་པ་ཏེ་སྨོ་ཤིག་ལགས། དེ་ནང་གི་ཏེ་ད་ལཱ་འབད་ནི་གི་ད་སྤུ་ན་ཁ་ཆ་འདུས་ཀྱི་ད་ཨ་ནི་འབད་ནི་སྤུ་ན་ཁ་གི་རྫོང་དཔོན་ཟེར་ཏེ་རྫོང་དཔོན་དམ་པ་པད་དཀར་རབ་རྒྱས་ཨ་ནི་སྦེ་བསྐོ་བསྐོཝ་ཨིན་པས་ལགས། ད་ཨ་ནི་སྦེ་ད་ཆོས་སྲིད་བསྟན་པ་ཐོག་མར་འགོ་བཙུགས་པའི་གི་སྐབས་ལུ་ད་ཨ་ནི་འདི་ཚུ་ཏེ་ད་ཨ་ནི་འདི་ཚུ་ཆ་མཉམ་གྱིས་ཏེ་ང་བཅས་ར་ཆོས་སྲིད་གཉིས་ཀྱི་བསྟན་པའི་གི་དབུ་ཁྲིད་བཟུམ་ཅིག་སྦེ་ཏེ་ད་མངའ་བདག་ཆོས་ཀྱི་རྒྱལ་པོ་ཟེར་སླབ་རུང་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་ཨིན། ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་ཏེ་ད་སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་པ། ད་ལྟའི་སྐྱོབ་པ་དག་དང་དབྱེར་མེད་པའི་ཆོས་ཀྱི་རྒྱལ་པོ་ཟེར། ཏེ་དེ་སྒང་ལས་ར་ལུང་བསྟན་ཚར་ཡོད། ཀུན་མཁྱེན་རིན་པོ་ཆེ་ཁོ་ར་བཞུགས་སྒོ་ཁོ་ར་མ་འོངས་པ་ནང་ལུ་ཆོས་ཀྱི་རྒྱལ་པོ་སྦེ་བྱོན་ནི་ཨིན་ཟེར་ཨིན་མས། ད་ཨ་ནི་འབད་ནི་འདི་གིས་ཏེ་ཁོ་ར་ཆོས་སྲིད་གཉིས་ཀྱི་ད་དབུ་ཁྲིད་བླ་ན་མེད་པ་སྦེ་ཁོ་ར་བཞུགས། ད་ཨ་ནི་སྦེ་འབད་འབད་ཏེ་ད་གདན་ས་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་ཏེ་ང་བཅས་ར་དཔལ་ལྡན་འབྲུག་པའི་གི་གདན་ས་ཆ་མཉམ་གྱི་ནང་ལས་ལྟེ་བ། རང་བྱུང་ཁརྶ་པཱ་ཎི་གི་རྟེན་འདི་ཚུ་བཞུགས་སའི། ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་གི་སྐུ་གདུང་ཡིད་བཞིན་ནོར་བུ་འདི་ཚུ་ཡང་ཕར་བཞུགས་ཏེ་ཡོད་སྨོ་ལགས། ད་ཨ་ནི་སྦེ་ཏེ་ད་ཨ་ནི་ལུ་རྒྱལ་ས་གསར་བཙུགས་གནང་ནི་གི་སྦེ་ཏེ་ལྷོ་མོན་ཁ་བཞི་གི་ཡུལ་གྱི་ཡུལ་ཁམས་འདི་ང་བཅས་ར་ད་ཨ་ནི་ལས་འགོ་བཙུགས་ཏེ་གི་སྦེ་ཏེ་ཧེ་མ་ལྷོ་མོན་པ་མོན་པ་ཟེར་སླབ་སྡོད་མི་འདི་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་ཆོས་སྲིད་གཉིས་དང་ལྡན་པའི་གི་རྒྱལ་ཁབ་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་མི་འདི་ཏེ་ག་གིས་བཟོ་བཟོཝ་སྨོ། ད་ར་ལུང་ལས་མར་བྱོན་མི་གི་ཏེ་ད་ང་བཅས་ར་གཙང་པ་རྒྱ་རས་ཀྱི་གདུང་བརྒྱུད་དྲི་མ་མེད་པ། པཎ་ཆེན་ནཱ་རོ་ཏ་པ། འགྲོ་མགོན་གཙང་པ་རྒྱ་རས། མཚུངས་མེད་རྒྱལ་དབང་རྗེ། ཀུན་མཁྱེན་པདྨ་དཀར་པོ། ཏེ་ད་ཐམས་ཅད་ཀྱི་ཏེ་ད་འདས་པའི་གི་ཏེ་རྒྱལ་བ་ཐམས་ཅད་ཀྱི་ཏེ་སྤྲུལ་གཞི། མ་འོངས་པ་ན་ནཱ་ལས་མར་ཏེ་ང་བཅས་ར་དཔལ་ལྡན་འབྲུག་པའི་གི་བསྟན་འཛིན་གྱི་སྐྱེས་བུ་རིམ་པར་བྱོན་ནི་འདི་ཚུ་གི་སྤྲུལ་གཞི་ཨིན་མས། ཏེ་དེ་ལས་ད་ལྟ་བ་ཏེ་ད་ཕྱོགས་བཅུ་ན་བཞུགས་པའི་གི་རྒྱལ་བ་སྲས་དང་བཅས་པ་ཆ་མཉམ་གྱི་སྐུ་གསུང་ཐུགས་ཀྱི་ཏེ་རྒྱལ་ཚབ་དམ་པ་སྦེ་ཏེ་ང་བཅས་ར་གི་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་གྱིས་མཛད་ཞིནམ་ཏེ་ང་བཅས་ཀྱི་ཧེ་མ་ཁ་ཁྲ་མོན་པ་ཟེར་ལྷོ་མོན་པ་ཟེར་ཧེ་མ་ཡར་མར་ནཱ་ཆོས་དར་ཚད་ཅིག་རྙིང་མ་འབད་ས་ཅིག་རུང་ཀཿཐོག་གི་ཆོས་ནང་ལུ་ད་ལྟོ་མོན་ཀཿཐོག་པ་ཟེར་ཨིན་མས། ཏེ་ཨ་ནི་བཟུམ་མའི་གི་ཏེ་ད་ཐ་སྙད་མོན་པ་མོན་པ་ཟེར་ཏེ་སྡོད་མི་འདི་ད་ཨ་ནི་ལས་མོན་པ་ཟེར་མི་གི་མིང་འདི་ག་ནི་ཡང་མེད་པར་གཙང་མ་སྦེ་ཁ་བཞི་ལྷོ་ཡི་རྒྱལ་ཁབ་དཔལ་ལྡན་འབྲུག་པའི་ཆོས་སྲིད་གཉིས་ལྡན་གྱི་རྒྱལ་ཁབ་ཟེར་ཏེ་བཟོ་གནང་བཀའ་དྲིན་བླ་ན་མ་མཆིས་པའི་གི་བདག་ཉིད། ང་བཅས་ར་ད་རེས་ནངས་པ་མཚན་ཙམ་ཅིག་ཏེ་སེམས་ལུ་དྲན་ཏེ་འབད་ས་ཅིག་རུང་ཏེ་ང་བཅས་ཀྱི་རྒྱལ་ཁབ་རྫ་རོང་ལུང་རོང་ཨ་ནེམ་ཅིག་ ཡང་ཏེ་ཡར་ཟེར་མེད། ཡང་མར་ཟེར་མེད། ཡང་ཆོས་ཀྱི་སྒོ་ལས་མགུ་མ་ཐོན། ཡང་སྲིད་ཀྱི་སྒོ་ལས་མགུ་མ་ཐོན། ཏེ་ལྷོ་མོན་པ་ཁ་ཁྲ་མོན་པ་ཟེར་སྡོད་སྡོད་པའི་གི་རྒྱལ་ཁབ་ཨ་ནེམ་ཅིག་ཏེ་ང་བཅས་ར་དཔལ་ལྡན་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་བཟུམ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་བྱོན། ང་བཅས་ར་ལྷོ་མོན་ཆ་མཉམ་གྱི་སྤྱི་མཐུན་གྱི་བསོད་ནམས་ལས་བརྟེན་ཏེ་གི་སྦེ་ཏེ་འཕགས་པ་སྤྱན་རས་གཟིགས་དགེ་སློང་རྡོ་རྗེ་འཛིན་པའི་གི་ཚུལ་གྱིས་སྦེ་ང་བཅས་ཀྱི་ཏེ་ལྷོ་ཡུལ་གྱི་གདུལ་བྱ་འདི་ཚུ་རྗེས་སུ་བཟུང་། ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་འདི་ཚུ་གཙང་མ་གནང་། དེའི་གུ་ལུ་གྲོགས་དང་འཕྲིན་ལས་འདི་ཚུ་ཆོས་སྐྱོང་ཡེ་ཤེས་མགོན་པོ་མ་ཧཱ་ཀཱ་ལ་ལྕམ་དྲལ་འཁོར་དང་བཅས་པ་གི་སྒྲུབ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ལྷོ་ཁ་བཞི་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར། ཏེ་དེའི་གི་ཐུགས་རྗེ་གི་རྒྱུན་བྱིན་རླབས་མ་ཉམས་པ། ཡ་ལ་མ་ཆོས་ཀྱི་བསྟན་པ་འདི་ཚུ་ཆ་མཉམ་ར་སྐྱབས་རྗེ་མཁན་ཆེན་རིམ་པ་བྱོན་པ། ཏེ་ད་མཁན་ཆེན་རྡོ་རྗེ་འཛིན་པ་ཆེན་པོ་འདི་ཚུ་གིས་ཏེ་ད་འཆད་རྩོད་རྩོམ་གསུམ་གྱི་སྒོ་ནས་གོང་ནས་གོང་དུ་སྤེལ། སྲིད་ཀྱི་འདི་ཚུ་ཧེ་མ་སྡེ་སྲིད་ཁྲི་རབས་རིམ་བྱོན་འདི་ཚུ་གིས་བདག་འཛིན་འཐབ། རང་གི་རྒྱལ་ཁབ་ཀྱི་སྲུང་སྐྱོབ་འདི་ཚུ་སྒྲིང་སྒྲི་སྦེ་འབད། ཁོང་ར་ནང་འཁོད་ནང་ལུ་ཨ་ཙི་རེ་ཏེ་ད་དམག་འཁྲུག་ཨ་ཙི་རེ་ཁོང་རའི་གི་ཏེ་བྱིའུ་མཐུན་ནང་འཁྲུག་ཐོན་ཏེ་འབད་ས་ཅིག་རུང་གཙོ་བོ་འདི་ང་བཅས་རྒྱལ་ཁབ་འདི་རོགས་ག་གི་ལག་པར་ཡང་མ་སྤྲོད་པར་སྡེ་སྲིད་ཏེ་ཁྲི་རབས་54གི་བར་དུ་ལུ་ཏེ་རིམ་པ་བཞིན་དུ་སྦེ་ཁོང་ར་གི་ནང་འཁོད་ནང་གི་སྟབས་མ་བདེཝ་མ་བདེཝ་ཨ་ཙི་རེ་ཐོན་མ་གཏོགས་ཅིག་པོ་ང་བཅས་ར་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་གྱིས་ཏེ་བཙུགས་བཞག་མི་ཆོས་སྲིད་གཉིས་ཀྱི་རྒྱལ་ཁབ་འདི་སྒྲིང་སྒྲི་སྦེ་བདག་འཛིན་འབད་དེ་གི་སྦེ་ཕ་ལས་བུ་བུ་ལས་ཚ་ཏེ་ཨ་ནི་སྦེ་རྩིས་སྤྲོད་དེ་གི་འོང་ནུག་ཟེར། དེ་དང་གཅིག་ཁར་ལུ་ད་ང་བཅས་ར་གི་ལྷོ་སྤྱིར་བཏང་གི་ད་ཁ་བཞི་ལྷོ་ཡི་རྒྱལ་ཁབ་ཀྱི་མི་སེར་ཡོངས་ཀྱི་ཏེ་ད་བསོད་ནམས་ད་རུང་སླར་ཡང་བསོད་ནམས་ཀྱི་ཉིནམ་ཚར་གཅིག་ཏེ་ཤར་ཏེ་འོངམ་ད་ལུ་སྤྱི་ལོ་1917ལས་ཏེ་ང་བཅས་ར་གི་འབྲུག་པའི་གི་ལྷ་སྡེ་མི་སྡེ་ཆོས་སྡེ་ཡོངས་ཀྱིས་སྦེ་ཏེ་རུང་ད་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་བུམ་ཐང་ཕྱོགས་ནས་ཁྲི་ཡི་ཟུར་ཆ་བསྣུན་ཟེར། ཏེ་ད་གུ་རུ་རིན་པོ་ཆེ་ལུ་ཡིད་ཆེས་མེད་མི་ག་ཡང་མེད། དད་པ་མེད་མི་ག་ཡང་མེད། དེ་གི་ལུང་བསྟན་དུས་ལུ་བབས་ཏེ་གི་སྦེ་དབང་ཕྱུག་བརྒྱུད་འཛིན་གྱི་ཏེ་ད་རྒྱལ་པོ་དང་པ་ཏེ་དང་པ་ཕྱག་ལཱ་ངོ་མ་འདི་ཏེ་རུང་གོང་ས་འཇིགས་མེད་རྣམ་རྒྱལ་གྱིས་མཛད་མཛདཔ་ཨིན་པས། ཏེ་ཨིན་རུང་ཁོ་གི་སྐབས་ལུ་ཏེ་རྒྱལ་པོའི་གི་ཏེ་ད་ཨ་ནི་ཆེ་བ་ཁྲི་འདོན་འདི་ཚུ་མ་ཕུལ། ཏེ་ཁོ་རའི་གི་སྲས་ཏེ་གོང་ས་ཨོ་རྒྱན་དབང་ཕྱུག་གི་སྐབས་ལས་ཏེ་ཁོ་གི་ཕྱག་ལུ་ཕུལ་ད་ཞིནམ་ལས་ཏེ་ཡར་ལས་མར་རྒྱལ་རབས་དང་པ་བ་འདི་གཉིས་པའི་སྐབས་སུ་དར་ཞིང་རྒྱས། གཉིས་པ་བ་འདི་གསུམ་པའི་གི་སྐབས་འཇིགས་མེད་རྡོ་རྗེ་གི་སྐབས་ལས་ཏེ་ང་བཅས་ར་རྒྱལ་ཁབ་གཞན་དང་གཅིག་ཁར་གྱི་མཐུན་འབྲེལ་འབད་ས་ཅིག་རུང་ཕྱིའི་གི་རྒྱལ་ཁབ་ཀྱི་གནས་སྟངས་ཏེ་ད་ང་བཅས་ཐ་ན་གཞན་འདི་ལུ་ཏེ་ག་རི་གི་ལམ་ལས་འགོ་བཙུགས་ཏེ་གི་རུང་རྒྱ་གར་རྒྱལ་ཁབ་དང་གཅིག་ཁར་ལགཔ་མཐུན་ལམ་བཟོ། ཏེ་ཨ་ནི་སྦེ་ཏེ་གསར་གཏོད་གནང་། དེ་བ་ལྷག་པའི་ཏེ་ད་སྤྱི་ལོ་1974ལས་ཏེ་ང་བཅས་ཀྱི་དཔལ་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་བཟུམ་མའི་གི་དཔོན་ཅིག་བྱོན། དེ་ནང་ལུ་དང་པ་ལས་ར་དབང་ཆ་ཕྱི་པའི་གི་ཕྱག་ལཱ་འདི་ཚུ་གོ་རིམ་བཞིན་དུ་སྦེ་མཛད། ཏེ་ང་བཅས་ཀྱི་འབྲུག་པའི་མི་སྡེ་མི་སེར་འདི་ཚུ་གི་ཏེ་ད་ཆོས་ཡོན་ཏན་གྱི་ཐད་ལས་འབད་ས་ཅིག་རུང་དཔལ་འབྱོར་གྱི་ཐད་ལས་འབད་ས་ཅིག་རུང་ག་ནི་བ་དྲག་པའི་ལྷག་པར་དུ་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་ཀྱི་ཆེད་དུ་ལུ་ཏེ་ཁོ་རའི་གི་སྐུ་སྲོག་ལུ་ཡང་ཕངས་པ་མེད་པར་ད་ཨ་ནི་སྦེ་སྲུང་སྐྱོབ་མཛད། ང་བཅས་ནཱ་གི་འདི་ད་དེ་བ་འདི་ཏེ་ད་འབྲུག་རྒྱལ་ལྔ་པ་ཟེར་དགོ་ལས་ཏེ་ང་བཅས་ར་ད་ལྟོ་དགུང་ལོ་གཞོན་ཕྱག་ལཱ་ག་ཅི་གནང་སྟེ་འབད་ས་ཅིག་རུང་གཞན་ཕན་བྱང་ཆུབ་སེམས་ཀྱི་ཏེ་ད་མཛད་པ་ཉག་གཅིག་གི་སྒོ་ལས་མཛད་སྦེ་ད་ཨ་ནི་ཚུན་ཚོད་འོང་ཚུགས་མི་འདི་ཏེ་གཙོ་བོ་དང་པ་འདི་ཏེ་ཆོས་སྒོ་འདི་གང་ལུ་ཐུག་གོ་ཟེར་སླབ་དོ་བཟུམ་སྦེ་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཐུགས་ཀྱི་སྨོན་ལམ་འདི་ཏེ་མ་ཉམས་ལས་བརྟེན་ཏེ་གི་ཨིན། ད་ཨ་ནི་ང་བཅས་ར་གི་ཏེ་ད་ང་བཅས་ར་གི་བུ་བརྒྱུད་ཚ་བོ་ཚ་བརྒྱུད་བུམོ་བུ་གཞི་འདི་ཚུ་ལུ་ཏེ་ནཱ་ལས་ཕར་ག་དེ་དྲག་དྲག་གོ་བ་བརྡ་སྤྲོད་ཏེ་འབད་དེ་བྱིན་དགོཔ་འདི་ཏེ་ང་བཅས་ཀྱི་ལས་འགན་ཨིན་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབད་འབད་འབད་ཏེ་སྤུ་ན་ཁ་ལུ་ཏེ་ཆོས་སྲིད་གཉིས་ཀྱི་བསྟན་པ་འདི་ཨ་ནི་སྦེ་སྒྲིང་སྒྲི་སྦེ་ཏེ་དབུ་བཙུགས་ཏེ་གི་སྦེ་སྨོ་ཤིག་ལགས། ད་ཨ་ནི་འདི་ཚུ་གི་ཏེ་ལོ་རྒྱུས་སླབ་པའི་སྐབས་ལུ་ཏེ་ད་ཕྱོགས་གཅིག་གི་ཐད་ལས་ཏེ་ད་ཆགས་སྡང་གི་གཏམ་འདྲཝ་མ་འདྲཝ་ལེ་ཤ་ཐོན། དཀའ་ལས་ག་དེ་སྦེ་རྐྱབ་ཅི་ག་ག་དེ་སྦེ་འབད་ཡི་ག་ཟེར་མི་འདི་ཏེ་ང་བཅས་ར་ག་ནི་ཏེ་མནོ་བསམ་མེད་པ་ཞིནམ་ད་ཕྲང་ཕྲང་ར་ཏེ་ང་བཅས་ར་གི་ཏེ་འབྲུག་རྒྱལ་ཁབ་འདི་ཏེ་མར་ལས་ཡར་ཏེ་ད་ག་ཅི་ལོ་ཨ་ནི་སྦེ་ཨོ་ཊོ་མེ་ཊིག་སྦེ་ཏེ་ད་རང་དབང་རང་བཙན་སྦེ་ཏེ་ཁོ་ར་ཨ་ནི་སྦེ་ཐོན་འོངམ་བཟུམ་སྦེ་ག་གིས་དཀའ་ལས་མ་རྐྱབ་པ་ཞིནམ་ད་ཏེ་རང་བཞིན་ལྷུན་གྱིས་གྲུབ་སྟེ་གི་སྦེ་ཏེ་ད་དཔག་བསམ་གྱི་ལྗོན་ཤིང་གཅིག་གི་རྩ་བར་སྡོད་ཞིན་ན་ཕ་མ་ལུ་རང་གིས་ག་དགོ་པའི་གི་འབྲས་བུ་འདི་བདོག་ཟེར་འབུལ་ནི་ཡོད་ཟེར་མས་པ་སྨོ། ཨ་ནི་བཟུམ་སྦེ་ཏེ་ད་དཔལ་ལྡན་འབྲུག་པའི་རྒྱལ་ཁབ་འདི་དེ་སྦེ་འོངམ་མེན་པས་ཟེར་ཞུ་ནི། དཔལ་ལྡན་འབྲུག་པའི་རྒྱལ་ཁབ་ཟེར་མི་འདི་ཨ་ནི་དུས་རབས་17པའི་ནང་ལུ་ཏེ་ང་བཅས་ར་ཧེ་མ་ག་ཨིན་ཟེར་ཅིག་མེད། རྒྱལ་ཁབ་ཟེར་བ་ཡང་མེད། ཏེ་ལུང་པ་ཅིག་སྦེ་དེ་ནང་ལུ་དེ་ལས་བླམ་འདྲཝ་མ་འདྲཝ་དཔོན་འདྲཝ་མ་འདྲཝ་རྣམ་པ་སྣ་ཚོགས་ནང་ལུ་བྱོན། རེ་རེ་གིས་ལམ་ལུགས་རེ་རེ་བཙུགས། རེ་རེ་གིས་ཁྲིམས་ལུགས་རེ་རེ་བཙུགས། མི་སེར་བརྡབ་གསིག་རྐྱབ། ནང་ལུ་ཡོད་མི་འདི་ཆ་མཉམ་ར་ཤ་ཁྲག་ཞག་ཁྲག་རྐྱབ། འབའ་ཅིག་ར་ཡར་རོགས་ཀྱི་གཡུས་ཁར་བསྐྱལ། ཏེ་ཨ་ནི་སྦེ་འབད་འབད་སྡོད་སྡོདཔ་འདི་ཏེ་ཨ་ནི་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་ཟེར་མི་འདི་གིས་ད་དེ་སྦེ་མེན་ཟེར། རང་གི་ཧུ་མ་གིས་རང་འཚོ་དགོ་ཟེར། དེ་ཨོ་རྒྱན་གུ་རུ་རིན་པོ་ཆེ་གི་སྦས་ཡུལ་ཨིན་ཟེར། ལུང་བསྟན་འདི་ང་ལུ་ཡོད་ཟེར། ལཱ་འདི་ང་གིས་འབད་འོང་ཟེར། རྒྱབ་སྐྱོར་འདི་ཁྱེད་ར་མི་སེར་འདི་ཚུ་གིས་འབད། ནཱ་གི་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ཡར་བྱང་མར་ལྷོ་ག་གི་འོག་ལུ་ཡང་མེན་པར་ཞིནམ་ད་ང་བཅས་ར་རང་དབང་རང་བཙན་རྡོག་རི་རི་སྦེ་རང་གི་རྒྱལ་ཁབ་ཟེར་ལྷ་པ་གུ་མཛུབ་མོ་བཀལ་ཏེ་འབད་ནི་ཡོདཔ་ཅིག་སྦེ་འབད་གེ་ཟེར་ཐུགས་བཞེད་གནང་། བཀའ་ཡང་གནང་། ཕྱག་ལཱ་ཡང་གནང་། ཏེ་ང་བཅས་ར་ཆུ་མགུ་ལས་ད་ཀླུ་འདི་གི་རྟིང་མ་ལུ་ཐོན་ཟེར་སླབ་དོ་བཟུམ་སྦེ་ཁ་གིས་སླབ་སོ་གིས་ཐེབས་ཟེར་སླབ་དོ་བཟུམ་སྦེ་ད་ཨ་ནི་སྦེ་ཕྱག་ལཱ་མཛད་མཛདཔ་སྦེ་གྲུབ་འབྲས་ཨིན། དེ་འབད་ནི་འདི་གིས་དཔལ་ལྡན་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་བཟུམ་མའི་གི་བཀའ་དྲིན་འདི་ང་བཅས་ཀྱིས་སྒྲུབ་འདི་ཚུ་ལུ་འབད་བ་ཅིན་འཁོར་བ་ཕྱི་ག་ཡང་མེད་ཟེར་མི་འདི་མཁྱེན་དགོ་ཟེར་ཞུ་དོ་ལགས།